སྐུ་གཟུགས་བཟང་པོ། རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་མི་ངོམ་དང་གཅིག་ཁར་ལུ་དངོས་མཐོང་དྲི་ལན་གྱི་ལས་རིམ་ཕུལཝ་དང་གཅིག་ཁར་ཏེ་ལས་རིམ་གཟིགས་གནང་མི་ཚུ་ལུ་དང་པ་ར་ཏེ་རྒྱང་བསྒྲགས་འཕྲུལ་ཁང་ནང་ལཱ་འབད་མི་ང་དང་ཏེ་ངེའི་ཆ་རོགས་ཚུ་གི་ཁ་ཐུག་ལས་ཏེ་རྒྱང་མཐོང་གཟིགས་མི་ག་ར་ལུ་ཏེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ཧ་ལམ་ང་བཅས་ཀྱིས་ནཱ་ལས་ཕར་ད་བདུན་ཕྲག་གཉིས་ལྷགཔ་ཅིག་ཡར་སོང་ལགས། ད་དང་འདོད་ཅན་གྱི་མི་ངོམ་འདི་ཚུ་དང་གཅིག་ཁར་ལུ་ཏེ་དངོས་མཐོང་དྲི་ལན་གྱི་ལས་རིམ་འདི་ཕུལ་ཏེ་གིས་སྦེ་ད་འདི་དེ་སྦེ་ཕུལ་དགོ་པའི་གི་དམིགས་ཡུལ་འདི་ཚུ་ང་བཅས་ཀྱིས་ཏེ་ཉིན་ལྟར་བཞིན་དུ་ར་ཞུ་དོ། ད་ནཱ་ལས་མར་ལས་རིམ་ཕུལ་གྱི་ནམ་དུས་ལུ་ད་ད་རུང་ཚར་གཅིག་ད་དྲན་གསོ་བཟུམ་ཅིག་སྦེ་ཞུ་དགོཔ་འདི་ཏེ་ང་བཅས་ར་གི་འགན་ཁུར་བཟུམ་ཅིག་སྦེ་ཚོརཝ་མས་ལགས། ད་དེ་སྦེ་ང་བཅས་ཀྱིས་ད་དང་འདོད་ཅན་གྱི་མི་ངོམ་འདི་ཚུ་ནཱ་རེ་རེ་བཞིན་དུ་སྦེ་ཏེ་ང་བཅས་ཀྱི་ཁ་ཐུག་ལས་ཏེ་ནཱ་དྲི་ལན་འབད་དགོ་མི་འདི་གཙོ་བོ་ཅིག་དང་ཏེ་རང་སོའི་གཡུས་སྒོ་གི་མི་འདི་ཚུ་མས། ཏེ་རང་གི་གཡུས་སྒོ་ནང་ལས་འདི་ཏེ་མ་ཤེསཔ་དང་མ་མཐོངམ་ག་ཡང་མི་འོང་ལགས། ག་ར་གིས་ཏེ་རང་གི་ཏེ་ད་དང་འདོད་ཅན་གྱི་མི་ངོམ་འདི་ཚུ་ངོ་མཁྱེན་དོ་འོང་། དེ་ལས་འདི་ལས་བརྒྱུད་དེ་གིས་རྒེད་འོག་མས། རྒེད་འོག་ལས་བརྒྱུད་དེ་གིས་སྦེ་རྫོང་ཁག་ཨིན་མས། ཨ་ནི་འབདཝ་ད་ཏེ་རང་གི་རྫོང་ཁག་ཅིག་གི་ཏེ་མི་སེར་ག་ར་གིས་ད་རང་གི་རྫོང་ཁག་ནང་ལས་ཐོན་མི་གི་དང་འདོད་ཅན་གྱི་མི་ངོམ་འདི་ཚུ་གིས་ཏེ་འདི་གི་ཏེ་ལྕོགས་གྲུབ་ད་ཨ་ནི་འབད་རུང་འདྲ། ཏེ་ཁོ་ར་གི་བསམ་པ་སེམས་བསྐྱེད་ཟེར་རུང་འདྲ། ཁོ་ར་གི་ཏེ་འཆར་གཞི་འདི་ཚུ་ག་དེ་སྦེ་ར་ཡོད་ག་འདི་ཚུ་ཧ་གོ་ཚུགསཔ་བཟོ་ནི་དང་དེ་ནང་དོན་ཉིད་ལས་ཏེ་ཁོང་ར་ད་ད་རེས་ཀྱི་གདམ་ངོ་སྦེ་ཐོན་མི་ཏེ་དང་འདོད་ཅན་གྱི་མི་ངོམ་སྦེ་ཐོན་མི་འདི་ཚུ་གི་ཁ་ཐུག་ལས་ཏེ་ཁོང་ར་མི་ངོམ་གཅིག་གིས་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་བཟུམ་ཅིག་འབད་བ་ཅིན་ཏེ་འདེམས་ཁོངས་འདི་རྫོང་ཁག་གཅིག་ཏེ་ག་ར་ཨིན་མས། ཏེ་རྫོང་ཁག་སྦོམ་ཟེར་ནང་ལས་ཕར་ཏེ་ཁོང་ར་མི་ངོམ་གཅིག་གིས་ཏེ་རྐངམ་གིས་བཀོ་སྟེ་ལྷོད་ཚུགས་པ་ལཱ་ཁག་རྐྱབ་མས། དེ་འབདཝ་ལས་ཏེ་ཁོང་གི་ཁ་ཐུག་ལས་འབད་རུང་ཏེ་ད་ཁོང་ར་གི་ལྕོགས་གྲུབ་འདི་ཚུ་ཏེ་མི་སེར་འདི་ཚུ་ལུ་སྟོན་ནི་དང་ཏེ་ཁོང་ར་གི་ཏེ་འཆར་གཞི་འདི་ཚུ་ག་ཅི་ར་ཡོད་ག་ཁོང་ར་གིས་ཏེ་ད་ནཱ་ལས་ཕར་གྱི་ཏེ་ག་དེམ་ཅིག་སྦེ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་མི་སེར་ལུ་ག་དེ་སྦེ་ཕན་ཐོགས་ཚུགས་ག་འདི་ཚུ་ཏེ་ཁོང་ར་གསལ་སྟོན་འབད་ནི་གི་དོན་ལུ་གོ་སྐབས་བཟུམ་ཅིག་སྦེ་ཏེ་དེ་སྦེ་ཕུལ་དོ་ཟེར་ཞུ་ནི། ད་ད་རེས་བཟུམ་ཅིག་འབད་བ་ཅིན་ང་དང་གཅིག་ཁར་ལུ་ཏེ་ད་རེས་དང་འདོད་ཅན་གྱི་མི་ངོམ་ཏེ་ང་བཅས་ར་ནཱ་ཐིམ་ཕུག་རྫོང་ཁག་ལས་ཏེ་འགོ་དང་པ་ཏེ་ང་བཅས་ཐིམ་ཕུག་རྫོང་ཁག་ཁ་ཐུག་ལས་ད་འགོ་དང་པ་ཁོ་གིས་ཐོནམ་མས། ཏེ་ཁོ་ར་གི་མིང་འབད་བ་ཅིན་ལེགས་སྐྱིད་ཚེ་རིང་ཟེར་ཞུ་ཡི་ལགས། ཏེ་ཁོ་ད་དགེ་བསྙེན་རྒེད་འོག་ལས་ཨིན་ཟེར་ཞུ་ནི། ཐིམ་ཕུག་རྫོང་ཁག་གི། ད་ད་རེས་ད་ང་རའི་ཁ་ཐུག་ལས་ངོ་སྤྲོད་ཞུ་དགོཔ་འདི་ཚུ་ག་ར་ཞུ་ཚར་ཡི། ད་ཁྱོད་རའི་ཁ་ཐུག་ལས་ད་འདི་གུ་ཁ་སྐོང་ད་གཞན་མི་ད་ངོ་སྤྲོད་ཞུ་ནི་ད་འདི་ཚུ་ཡོད་པ་ཅིན་ད་གོ་སྐབས་ནཱ་ལུ་ཕུལ་གེ་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་དང་པ་ར་ཏེ་ང་རའི་ངོ་སྤྲོད་མ་ཞུ་བའི་ཧེ་མ་ལུ་ཏེ་འབྲུག་རྒྱང་བསྒྲགས་ལུ་ཏེ་དེ་བཟུམ་མའི་གི་ལས་རིམ་གནང་མི་འདི་གིས་ཏེ་ང་བཅས་ལུ་གནམ་མེད་ས་མེད་ཏེ་ཕན་པ་འདུག་ཟེར་ཞུ་གེ་ལགས། བཀའ་དྲིན་ཆེ་ཟེར། ཏེ་ད་ད་ལྟོ་འབྲུག་རྒྱང་བསྒྲགས་བརྙན་ཐུང་གཟིགས་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་དང་ལྷག་པར་དུ་ཏེ་ཐིམ་ཕུག་རྫོང་གི་མི་སེར་ཡོངས་ལུ་ཏེ་ངེ་གི་ཁ་ཐུག་ལས་ཏེ་སྐུ་གཟུགས་བཟང་པོ་དང་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ཏེ་ད་ང་ར་གི་ངོ་སྤྲོད་ཅིག་ཞུ་བ་ཅིན་ལགས། ང་གི་མིང་འདི་ལེགས་སྐྱིད་ཚེ་རིང་། ཏེ་ད་ཅི་ནཱ་ལས་ཞུ་ཡང་ཞུ་དེས་ལགས། གསུང་ཡང་གསུངས་དེས། ཏེ་ལེགས་སྐྱིད་ཚེ་རིང་ཏེ་གཡུས་འབད་བ་ཅིན་ཏེ་མཚོ་ཆེན་ཁ་ལགས། དགེ་བསྙེན་རྒེད་འོག་ལས་ཏེ་ཐིམ་ཕུག་ཆ་མདོ་ལས་སྦེ་ཏེ་ད་རེས་རྒྱལ་ཡོངས་ཚོགས་སྡེ་གི་གདམ་ངོ་སྦེ་ཏེ་ང་ཐོན་དོ་ཟེར་ཞུ་གེ་ལགས། ད་ང་ར་གི་ཉམས་མྱོང་དང་ཏེ་ཤེས་ཚད་སྐོར་ལས་མདོར་བསྡུས་ཅིག་ཞུ་བ་ཅིན་ལགས། ད་ང་གིས་ཏེ་ང་གི་གཙུག་ལག་ཤེས་རིག་འདི་ཏེ་ང་གིས་ཕར་སྤ་རོ་ཤེས་རིག་སྤེལ་ཁང་ནང་ལས་སྦྱངས་ཞིནམ་ལས་ཏེ་སློབ་གཉེར་ཁང་མི་སྡེ་སློབ་གྲྭ་ནང་ལུ་ཏེ་ལོ་ངོ་གསུམ་གྱི་རིང་ལུ་ཏེ་ང་གིས་ཕྱག་ཞུ་ཡི་ལགས། ཏེ་དེ་གི་རྟིང་ལས་ཏེ་ང་ར་གིས་ཏེ་ཆུ་ཁ་སློབ་གྲྭ་ལྟེ་བ་ནང་ལུ་ཏེ་ང་གིས་ལོ་བརྒྱད་སྡོད་ཞིནམ་ལས་ཏེ་ང་གིས་ལོ་11་དེ་ཅིག་གི་རིང་ལུ་ཏེ་གཞུང་གི་གཡོག་ནང་ལུ་སྦེ་ཏེ་ང་གིས་གོ་སྐབས་ལེན་ཏེ་གིས་ཏེ་ང་ཉམས་མྱོང་ལོ་11་གི་ཉམས་མྱོང་ཡོད་ཟེར་ཞུ་གེ་ལགས། ལགས་ལགས་ལགས། ད་ཧ་ལམ་ད་ང་བཅས་ར་ད་ཉམས་མྱོང་དང་འདི་ཚུ་གི་ལོ་རྒྱུས་འདི་ཚུ་ག་ར་གིས་ད་ཅོག་ར་འཐདཔ་ཚར་ཅིག་སྦེ་ར་ད་དེ་སྦེ་ར་གསུངམ་མས། ད་འདི་ཚུ་གུ་ང་བཅས་གནམ་མེད་ས་མེད་ཅིག་ད་ལོ་རྒྱུས་ཡང་གནམ་མེད་ས་མེད་ཞུ་ནི་མེད་ལགས། ད་གཙོ་མི་གཙོ་ཅིག་ད་རེས་ང་བཅས་ར་ད་རྒྱལ་ཡོངས་ཚོགས་སྡེ་གི་ཏེ་དང་འདོད་ཅན་གྱི་མི་ངོམ་སྦེ་ཐོན་འབདཝ་ད་ལུ་ད་འདི་ཐོན་དགོ་པའི་གི་ཁུངས་དང་དགོས་པ་ཅིག་ད་ག་ཅི་ལས་བརྟེན་ཏེ་ཨིན་ན་ཟེར་མི་ཅིག་འདི་དེ་སྦེ་ར་ད་ང་བཅས་ག་ར་ལུ་ཞུ་དོ། ཏེ་གཞན་དེ་ཅིག་གིས་ཏེ་ནཱ་བཟུམ་ཅིག་འབད་རུང་ཏེ་སློབ་དཔོན་སྦེ་ཕྱག་ཞུ་སྟེ་གིས་སྦེ་ཏེ་ཆུ་ཁ་སློབ་གྲྭ་ལྟེ་བ་ལུ་དེ་སྦེ་ཞུ་ནུག། ཨིན་རུང་ཏེ་རང་ལཱ་དང་གཡོག་ལེགས་ཤོམ་ཡོད་མི་འདི་བཞག་པ་བཞག་སྟེ་གིས་སྦེ་ཏེ་ད་རེས་དེ་སྦེ་གདོང་ཁར་ཐོན་དགོ་མི་འདི་ག་ཅི་ལས་བརྟེན་ཏེ་ཨིན་ན་ཅིག་ཨ་ནི་ཅིག་ལགས། ལགས་སོ། ད་ང་གིས་སློབ་དཔོན་གྱི་གཡོག་འདི་བཀོ་བཞག་སྟེ་གིས་སྦེ་ད་ལྟོ་རྒྱལ་ཡོངས་ཚོགས་སྡེ་གི་ཏེ་འདེམས་ངོ་སྦེ་ཏེ་ཐོན་དགོ་པའི་དམིགས་ཡུལ་འདི་ལགས། ཏེ་མ་པ་མ་གཞི་ཏེ་སློབ་དཔོན་འབད་དེ་འབད་རུང་ཏེ་ང་བཅས་ར་གཞུང་གི་ནང་ལུ་ཏེ་ཕྱག་ཞུ་ནི་གི་གོ་སྐབས་ཅིག་ར་ཨིན་པས་ལགས། ཨིན་དེ་འབད་ཞུ་རུང་ཏེ་སློབ་དཔོན་ནང་ལུ་འབདཝ་ད་ལུ་ཏེ་སློབ་གྲྭ་ཅིག་ནང་ལུ་སྦེ་ཏེ་ས་གོ་འབད་བ་ཅིན་ཆུང་སུ་ཅིག་སྦེ་ཏེ་དེ་ནང་ལུ་ཕྱག་ཞུཝ་ཨིན་པས། ཏེ་རྒྱལ་ཡོངས་ཚོགས་སྡེ་ནང་འབད་བ་ཅིན་ཏེ་དང་པ་ར་གཞུང་ཏེ་མི་སེར་ཏེ་ལྷག་པར་དུ་ཏེ་ང་ར་ནཱ་སྐྱིད་གསུམ་སྤམ་སྲིད་ཐིམ་ཕུག་རྫོང་ཁག་ནང་ཨིནམ་ལས་བརྟེན་ཏེ་གིས་སྦེ་ཐིམ་ཕུག་རྫོང་ཁག་གི་མི་སེར་ཚུ་ལུ་ཏེ་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ཏེ་ཐིམ་ཕུག་རྫོང་ཁག་གི་མི་སེར་ཚུ་གི་མཐའ་དོན་ལུ་ཏེ་ཁོང་གི་དོན་ལས་ཕྱག་ཞུ་ནི་གོ་སྐབས་ཅིག་ཨིན་པས་ཟེར་མནོ་སྟེ་གིས་སྦེ་ཏེ་དེ་ནང་ལུ་གདམ་ངོ་སྦེ་ཐོན་དགོ་པའི་དམིགས་ཡུལ་འདི་གཙོ་བོ་ར་དེ་སྦེ་ཨིན་ཟེར་ཞུ་གེ། ལགས། ལགས། ད་ད་རེས་ད་མ་པ་ད་ནཱ་གི་རྒེད་འོག་ལས་འདི་ནཱ་ཁྱོད་ར་ཅིག་ར་ཨིན་མས། ཨིན་རུང་ཡང་ད་ང་བཅས་ཨ་ནི་སྦེ་ལོ་རྒྱུས་ཉན་འབདཝ་ད་ད་ཐིམ་ཕུག་དང་ཏེ་གཞན་མི་རྒེད་འོག་ནང་ལས་འབད་འབདཝ་ད་དེ་ནང་ལུ་ཏེ་ཧ་ལམ་ང་བཅས་ར་ཏེ་ད་རེས་དང་འདོད་ཅན་གྱི་མི་ངོམ་ལེ་ཤ་ར་ཐོན་པའི་གི་ལོ་རྒྱུས་འདི་ཚུ་གོ་ཡི་ལགས། ཨ་ནི་འབདཝ་ད་ད་ནཱ་བུ་བཟུམ་སྦེ་ར་ཏེ་ཐུགས་བཞེད་ད་ང་བཅས་ར་ ཐིམ་ཕུག་གི་མི་སེར་ལུ་ཏེ་གོ་སྐབས་ཅིག་ཕུལ་དགོ་པས་ཟེར་མི་གི་ཏེ་དེ་སྦེ་ཐུགས་བཞེད་གནང་སྟེ་ར་ཏེ་ག་ར་གིས་དེ་སྦེ་ཐོན་ཐོནམ་འོང་། ཨ་ནི་འབདཝ་ད་ལུ་ཁྱོད་ར་གིས་ཅིག་ག་དེ་སྦེ་ཐུགས་བཞེད་གནང་དོ། ཏེ་ལགས་ད་ཁྱོད་བཟུམ་ཅིག་ཐོན་ཏེ་འབད་བ་ཅིན་ཏེ་ད་ཅི་གསུང་ཡང་གསུངས་ཏེ་ད་སློབ་གྲྭ་བཟུམ་གྱི་ས་གོ་ཆུང་ཀུ་ཅིག་ནང་སྡོད་དེ་གིས་སྦེ་འབདཝ་ལས་ཏེ་ད་རེས་ཏེ་ད་ཧ་ལམ་ད་འདེམས་ངོ་སྦེ་ཐོན་ཞིནམ་ཏེ་ཕྱག་ཕྱིད་ལེགས་ཤོམ་སྦེ་ཞུ་ནི་ཟེར། ཨ་ནི་འབདཝ་ད་ལུ་ད་ཨ་ནི་བཟུམ་གྱི་དོན་ལུ་འབདཝ་ད་ད་ཁྱོད་ར་གིས་ཧེ་མ་ད་ལཱ་དང་ཉམས་མྱོང་ལས་བརྟེན་པ་ཅིན་སློབ་དཔོན་ཅིག་སྦེ་བཞུགས་བཞུགསཔ་མས། ཏེ་ད་རེས་ང་བཅས་ཁྲིམས་བཟོ་དང་འདི་ཚུ་གི་ནང་ལུ་ཕར་ཏེ་ཕྱག་འགན་སྦོམ་སྦེ་བཞེས་དགོཔ་ད་ལུ་འདི་ཚུ་ཅིག་ཏེ་ག་དེ་སྦེ་འོང་ནི་བཟུམ་སྦེ་གདོང་ལེན་ཅིག་འབྱུང་ནི་བཟུམ་སྦེ་མི་ཚོར་ག་ལགས། ད་གཞན་མི་ཆ་རོགས་གཞན་མི་དང་ཕྱདཔ་ད་ལུ་ཨ་ཙི་ཙི་ཆོས་དྲག་ནི་བཟུམ་སྦེ་དེ་སྦེ་ཚོར་སྣང་ཅིག་བྱུངམ་མས་ལགས། ག་དེ་འདུག་ལགས། ད་ང་ར་གིས་ད་ཐད་ཀར་དུ་ད་ཆ་རོགས་གཞན་མི་ཕྱདཔ་ད་ལུ་ད་ང་ར་གིས་ང་ར་དྲག་ཟེར་ང་གིས་རྩ་དང་སྤུ་ལས་ཞུ་ནི་མེད་ལགས། ཨིན་དེ་འབད་ཞུ་རུང་ཏེ་ང་ར་གི་ལཱ་གི་ཉམས་མྱོང་འདི་ད་ང་གིས་ད་ལྟོ་ཚུན་ཚོད་ད་སློབ་དཔོན་ནང་ལུ་ལོ་11་དེ་ཅིག་སྡོད་དཔ་ད་ལུ་ཏེ་ད་ང་བཅས་སློབ་དཔོན་གྱི་ལཱ་འགན་འདི་ནང་ལུ་ཡང་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་ནང་ལུ་གི་ཨིན་ནི་འདི་ད་དེ་ནང་ལུ་ཁྲིམས་བཟོ་དང་བསྐྱར་ཞིབ་ཨིན་མས་པ་ལགས། ད་དེ་བཟུམ་སྦེ་ར་ད་ང་བཅས་ཀྱི་སློབ་དཔོན་ནང་ལུ་ཡང་སློབ་གྲྭ་འགོ་བཙུགས་ཏེ་གིས་སྦེ་མཇུག་བསྡུ་བསྡུ་ཚུན་ཚོད་ཀྱི་བར་ན་ལུ་ང་བཅས་ར་འཆར་གཞི་བཟོ་ནི་ལགས། དེ་དང་བསྟུན་ཏེ་སྦེ་གི་ད་ང་བཅས་སློབ་དཔོན་ཟེརཝ་ད་ལུ་ཆོས་ཡོན་ཏན་བསྟན་ནི་རྐྱངམ་ཅིག་མེན་པར་ཞིནམ་ད་རང་གི་ད་རུང་དེ་ནང་ལུ་ཏེ་འགན་འཁྲི་མ་འདྲཝ་ལེ་ཤ་ལེན་དགོཔ་ཡོད་ལགས། ལགས། ད་ང་དཔེ་གཅིག་གཉིས་ཅིག་ནང་ལུ་ཞུ་བ་ཅིན་ཏེ་ཁྲིད་ཁྲིད་ང་བཅས་ཏེ་རྩེད་རིགས་ཀྱི་འགོ་འདྲེན་པ་ཏེ་ཁྲིད་ཁྲིད་ལམ་སྲོལ་གྱི་དེ་བཟུམ་སྦེ་ཏེ་ཁྲིད་ཁྲིད་ང་བཅས་ར་ཏེ་དྲང་དཔོན་བཟུམ་སྦེ་ཏེ་དེ་ནང་གི་ཨ་ལུ་ཚུ་གི་བར་ན་ལུ་རྩོད་རྙོག་འདི་སེལ་ཏེ་དབྱེ་བ་བཏོག་དགོཔ་ཡོད་པའི་འབདཝ་ད་ལུ་ཏེ་དེ་གིས་སྦེ་ཏེ་ང་གིས་ཏེ་རྒྱལ་ཡོངས་ཚོགས་སྡེ་ནང་ལུ་ཏེ་གདམ་ངོ་སྦེ་བཅར་མ་བཏུབ་ད་ལུ་ཏེ་ང་གིས་དེ་ནང་ལུ་འབད་མ་ཚུགསཔ་དང་བཅར་མ་ཚུགསཔ་ཅིག་མེདཔ་བཟུམ་ཅིག་སྦེ་ཏེ་ང་གིས་ཨ་ནི་སྦེ་འགྱོཝ་མས་ལགས། ཏེ་དེ་ནང་དེ་ཉིད་ལས་ད་ང་ར་གིས་ད་ཁས་བླངས་གསལ་བསྒྲགས་ཟེར་རུང་ཏེ་ད་ང་གིས་རྒྱལ་ཡོངས་ཚོགས་སྡེ་ནང་ལུ་བཅར་མ་བཏུབ་ཅིག་སྦེ་ག་དེམ་ཅིག་སྦེ་ད་ང་གིས་ཁས་བླངས་སྒྲུབ་འདྲཝ་ཅིག་འབད་བ་ཅིན་ལགས། ད་ང་གིས་ཏེ་ད་གཙོ་བོ་གཙོ་བོ་ར་ད་ང་བཅས་རྒྱལ་ཡོངས་ཚོགས་འདུ་ནང་གི་ལཱ་དང་རང་གི་འགན་འཁྲི་འདི་ཁྲིམས་བཟོ་དང་བསྐྱར་ཞིབ་ཨིནམ་ལས་བརྟེན་ཏེ་གིས་སྦེ་ལགས། ད་ང་བཅས་ར་འབྲུག་རྒྱལ་ཁབ་ཀྱི་ཁྲིམས་འདི་ལགས། ཏེ་བན་རི་བ་ཅིག་ཅིག་དང་བོན་སེར་བ་ཕམ་ཅིག་ཏེ་ང་བཅས་ར་རྒྱལ་བརྒྱུད་རིམ་བྱོན་ཚུ་དང་ཏེ་ཤེསཔ་མཁས་པ་འདི་ཚུ་གིས་སྦེ་བརྩམས་ཏེ་བཞག་བཞག་པའི་གི་ཁྲིམས་འདི་ཅིག་ཧེ་མ་ལས་བརྩམས་ཏེ་འདུག་ལགས། ཏེ་ཡོད་དེ་འབད་ཞུ་རུང་ཏེ་ད་ལྟོ་ང་ར་གིས་ད་ཨ་ནི་སྦེ་མཇལ་བལྟཝ་ད་ལུ་ལགས། ད་ཉེས་འགེལ་ཁྲིམས་དེབ་ནང་ལུ་བཟུམ་ཅིག་ཨིན་པ་ཅིན་ལགས། ད་ཨིང་སྐད་ནང་ལུ་འབདཝ་ད་ལུ་འདི་ད་དེ་ལུ་ད་དེ་ནང་ལུ་ད་རུང་ཨིང་སྐད་མཁྱེན་མི་ཚུ་ལུ་འདི་ད་སྟབས་མ་བདེཝ་ཅིག་སྦེ་མ་མཇལ་ལགས། ཨིན་དེ་འབད་ཞུ་རུང་ཏེ་ད་རྫོང་ཁ་ནང་ལུ་ཡོད་མི་འདི་ལགས། ད་རྫོང་ཁ་ནང་ལུ་ཏེ་ག་དེ་སྦེ་འདུག་ག་ཟེར་བ་ཅིན་དེ་ནང་ལུ་ད་རྫོང་ཁ་མེན་པར་ཞིནམ་ད་ཆོས་སྐད་ནང་ལུ་སྦེ་ད་མང་སུ་ཅིག་དེ་སྦེ་ཡོདཔ་སྦེ་མཇལཝ་མས་ལགས། ཏེ་དེ་ནང་ལུ་འདི་ད་རུང་གཞུང་དང་རིག་གནས་མཁས་དྲགས་འདི་ཚུ་གིས་སྦེ་འབད་བ་ཅིན་ཨ་ཙི་ཧ་གོ་ཚུགས་པས་ལགས། ཏེ་དེ་མེན་པར་ང་བཅས་ར་རྫོང་ཁ་ད་ཁ་སླབ་ཤེསཔ་ཅིག་དང་ཏེ་ཡི་གུ་འབྲི་ཤེསཔ་ཙམ་གྱིས་འདི་ད་དེ་གི་གོ་བ་འདི་ཅིག་ལེགས་ཤོམ་སྦེ་སྤོ་མ་ཚུགས་པས་སྦེ་འབདཝ་ད་ལུ་ད་དེ་གིས་ད་མི་སེར་ཚུ་ལུ་ད་ཁྲིམས་ཀྱི་སྐོར་ལས་ད་གོ་བ་བརྡ་སྤྲོད་འདི་ཨ་ཙི་ད་ཁོང་གིས་གོ་ཡང་ཁྲིག་ཁྲི་ཅིག་སྦེ་ཏེ་ཧ་གོ་མི་ཚུགས་པས་ཟེར་ཨ་ནི་སྦེ་ད་མནོ་བསམ་བཏངམ་མས་ལགས། ད་ག་དེམ་ཅིག་སྦེ་ད་ང་གིས་དེ་ནང་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ད་ཨ་ནི་ཚུ་ལགས་རྫོང་ཁ་ནང་ཡོད་མི་ཚུ་ད་སྐད་སྒྱུར་འབད་དེ་ཨ་ནི་ཆོས་སྐད་ནང་ཡོད་མི་ཚུ་ད་སྐད་སྒྱུར་འབད་དེ་སྦེ་ད་རྫོང་ཁ་ནང་ལུ་ད་མི་སེར་ལུ་གི་གོ་བ་ལེན་བདེ་ཏོག་ཏོ་སྦེ་བཟོ་ཐབས་ཅིག་ཡོད་པ་ཅིན་ཟེར་བའི་གི་ད་མནོ་བསམ་འདི་དེ་བཏང་དོ་ལགས། ཏེ་དེ་ཏེ་ད་རུང་དེ་གི་ཁ་སྐོང་ལགས་ད་ང་བཅས་ར་ད་གཡུས་སྒོ་ནང་ལས་ཕར་ལགས་གྲོང་གསེབ་ནང་ལས་ཕར་ད་ཁྲིམས་ཀྱི་གོ་བ་བརྡ་སྤྲོད་འདི་ད་ག་དེ་མང་མང་ཅིག་ལགས་ཁྱབ་ཆེཝ་སྦེ་ད་ང་བཅས་ཀྱིས་འབད་ཐབས་ཅིག་འབད་ད་པ་ཅིན་ཏེ་མི་སེར་འདི་ཚུ་གིས་ཁྲིམས་ཀྱི་སྐོར་ལས་ཧ་གོ་སྟེ་གིས་སྦེ་འབད་སྒང་ལས་ལགས་ཏེ་ད་ལྟོ་ཏེ་ང་བཅས་ད་ལོ་གཅིག་ལུ་ད་དཔེ་བཟུམ་ཅིག་འབད་བ་ཅིན་ད་100་དེ་ཅིག་སྦེ་འོང་པ་ཅིན་ལོག་སྟེ་ཁྲིམས་ཀྱི་གོ་བ་བརྡ་སྤྲོད་འདི་སྤྲོད་དཔ་འདྲཝ་ཅིག་འབད་བ་ཅིན་ད་དེ་གིས་ད་རྩ་བ་ལས་འདི་སེལ་ཚུགས་ཟེར་རང་གིས་ཞུ་ནི་མེད་ལགས། ཨིན་དེ་འབད་ཞུ་རུང་ད་དེ་གིས་བརྒྱ་ཆ་50་དེ་ཅིག་མར་ཕབ་སྟེ་གིས་སྦེ་ཏེ་ལོ་གཅིག་ལོ་གཅིག་ཉུངམ་སྦེ་ཏེ་ཁྲིམས་ཀྱི་རྩོད་རྙོག་འདི་ཚུ་ནང་ལུ་ཏེ་གནམ་མེད་ས་མེད་ཅིག་འབད་མི་གྱངས་ཁ་ཉུང་ནི་མས་ཟེར་ཏེ་ང་རའི་ཁ་ཐུག་ལས་འབད་བ་ཅིན་ཏེ་ང་རའི་མནོ་ཐངས་འདི་མནོ་བསམ་འདི་དེ་སྦེ་བཏངམ་མས་ཟེར་ཞུ་གེ་ལགས། ལགས། ལགས། ཅིག་ཨ་ནི་ཞུ་ད་གོ་ལགས། ད་ང་བཅས་ར་ཐིམ་ཕུག་བཟུམ་ཅིག་འབད་བ་ཅིན་ད་ལོགས་ཅིག་ཁ་ཐུག་ལས་ང་བཅས་ར་རྒྱལ་ས་ལྟེ་བ་ཨིན་ཟེར་ཏེ་གིས་སྦེ་དེ་ནང་ལུ་མི་རློབས་ཀྱི་གྱངས་ཁ་དང་འདི་ཚུ་ར་འབད་རུང་ཏེ་གནམ་མེད་ས་མེད་ད་རྫོང་ཁག་གཞན་མི་དང་ཕྱདཔ་ད་ལོག་ཐབས་ཀྱིས་ཏེ་ནཱ་སྦོམ་སྦེ་བརྩི། ཏེ་ད་རེས་ང་བཅས་ར་གིས་དེ་སྦེ་བལྟ་འབདཝ་ད་བཙག་འཐུ་དང་འདི་ཚུ་གི་རིམ་པ་འདི་ཚུ་རན་པའི་སྒང་ལས་ཏེ་འདི་ནང་ལུ་ཚོགས་རྒྱན་བཙུགས་མི་འབད་རུང་མི་མེད་པའི་གི་ཏེ་ནང་བཞིན་ཅིག་ཁ་ལས་འབད་སྒང་ལས་ནཱ་ལས་ཏེ་འདི་བཟུམ་གྱི་དང་འདོད་ཅན་གྱི་འདེམས་ངོ་འདི་ཚུ་ཐོན་མི་མེད་པའི་གི་ཨ་ནི་བཟུམ་གྱི་སྟབས་བདེཝ་མ་བདེཝ་གི་ལོ་རྒྱུས་ལེ་ཤ་ར་དེ་སྦེ་གོ་ནི་ཡོད་ལགས། ཨ་ནི་འབདཝ་ད་ཏེ་ད་རེས་ཁྱོད་ར་གི་ཁ་ཐུག་ལས་འབད་བ་ཅིན་ད་ཨ་ནི་བཟུམ་གྱི་ད་ཁྲིམས་ལུགས་ཅིག་ཏེ་ག་དེ་སྦེ་ད་ང་བཅས་ར་ནཱ་ཐིམ་ཕུག་ཁྲོམ་ཁར་སྡོད་མི་ཚུ་འབད་རུང་འདྲ། དེ་བཟུམ་སྦེ་ང་བཅས་ར་ནཱ་གི་མི་ཚུ་ཡོད་མི་འབད་རུང་འདྲ་མེད་མི་འབད་རུང་འདྲ། དེ་ཚུ་དང་ཏེ་གཅིག་ཁར་ལུ་ཏེ་འབྲེལ་བ་འཐབ་སྟེ་གིས་སྦེ་ལཱ་འབད་དགོཔ་འདི་ད་ང་བཅས་ར་ཏེ་ཁྲིམས་བཟོ་གི་ནང་ལུ་འབད་སྒང་ལས་ཏེ་ག་ར་ལུ་ཅོག་ར་འཐདཔ་སྦེ་ར་འབད་དགོ་པས། ཨ་ནི་འབདཝ་ད་ལུ་དེ་སྦེ་ཅིག་ཡང་ཏེ་ཁྱོད་ར་གིས་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར། དེ་ཚུ་ལུ་གཞི་བཞག་སྟེ་གིས་སྦེ་ད་ད་རུང་ཁྲིམས་ཅིག་ད་བཟོ་དགོཔ་ད་ག་དེམ་ཅིག་སྦེ་ད་ང་བཅས་ར་ད་ཐིམ་ཕུག་གི་འདི་ནང་ལུ་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་དང་འབྲེལ་བའི་གི་ད་ཁྲིམས་དང་དེ་ཚུ་གི་དེ་ཚུ་ཐུགས་བཞེད་ཅིག་ག་དེ་སྦེ་གནང་ཡི་ག་ཟེར་ལགས། ད་དེ་གི་ཐད་ཁར་འབདཝ་ད་ལུ་འདི་ད་ང་བཅས་ཀྱིས་ད་ཁྲིམས་ལུགས་འདི་ད་སོ་སོ་ཅིག་སྦེ་བཟོ་བ་ལུ་བཟོ་ཐབས་ཅིག་མིན་འདུག་ཟེར་མནོཝ་མས་ལགས། ལགས། ག་ཅི་སྨོ་ཟེར་བ་ཅིན་ད་ཚོགས་རྒྱན་འདི་ད་ང་བཅས་ར་ད་འབྲུག་བཙག་འཐུ་ལྷན་ཚོགས་ཀྱིས་འབད་དེ་འབད་རུང་ད་ང་བཅས་ར་གི་ད་ཚོགས་རྒྱན་འདི་ད་ག་ནི་བ་ཁག་ཆེ་བའི་གི་མི་ངོམ་གདམ་ངོ་འདི་ད་གདམ་འཐུ་འབད་ནི་གི་དོན་ལུ་ད་ག་ར་གིས་དེ་ནང་ལུ་བཅའ་མར་གཏོགས་ཏེ་གིས་སྦེ་ཚོགས་རྒྱན་བཙུགས་པར་བྱོན་གནང་ཟེར་བའི་གི་ད་གསལ་བསྒྲགས་ཟེར་མ་ཐུབ་ཐུབ་སྦེ་ར་འབད་དེ་ལགས། ད་ང་རའི་ཁ་ཐུག་ལས་འབད་དེ་འབད་རུང་ད་ང་བཅས་ཀྱིས་ད་ནཱ་ལུ་འདི་ད་རང་གི་ ད་འོས་འབབ་ཡོད་པའི་གི་གདམ་ངོ་ཅིག་ད་དེ་ནང་གདམ་འཐུ་འབད་དགོ་པ་ཅིན་ད་ག་ར་གིས་ད་རང་གི་ལཱ་ག་དེམ་ཅིག་ཡོད་དེ་འབད་དེ་འབད་རུང་ཏེ་རྒྱབ་ཁར་བཙུགས་ཏེ་གིས་སྦེ་ད་ཉམས་འཚེར་བ་ལུ་མ་བལྟ་བར་སྦེ་ཏེ་ཚོགས་རྒྱན་བཙུགས་པར་འོང་བྱོན་དགོ་པས་ར། ད་ཞུ་བ་ཅིག་དེ་སྦེ་ར་ཕུལ་དགོ་ནི་མས། ད་ཁྲིམས་ལུགས་ཅིག་རྡོག་ཏོ་རེ་སྦེ་བཟོ་གེ་ཟེརཝ་ད་ལུ་ཏེ་དེ་ནང་ལུ་བཟོ་སའི་གི་ད་ལམ་ཅིག་སོ་སོ་ཅིག་ང་གིས་དེ་སྦེ་ད་ལྟོ་མནོ་བསམ་བཏང་མི་ཚུགས་པས་ཟེར་ཞུ་གེ་ལགས། ལགས་ལགས་ལགས་ལགས། ཅིག་ད་ནཱ་ཨིན་ཡང་ད་ང་བཅས་ར་ད་ཅི་ལོག་ལོག་སྟེ་ར་གསུངས་ཏེ་ད་སློབ་གྲྭ་ནང་ལས་ཕར་ཕྱག་ཞུ་སྟེ་ལོ་ངོ་མང་རབས་ཅིག་ཞུ་ནུག། ཨ་ནི་འབདཝ་ད་ད་ང་བཅས་ད་རེས་སྐབས་ཅིག་ལོ་རྒྱུས་ལེ་ཤ་ར་ཐོན་དོ་ལགས། ད་འདི་ནང་སློབ་གྲྭ་ལྟེ་བ་གི་ཁ་ཐུག་ལས་སྟབས་བདེཝ་མ་བདེཝ་གི་ལོ་རྒྱུས་འདི་ཚུ་ད་འདི་ནང་ལུ་ང་བཅས་ར་ད་སྤྱི་ཚོགས་ནང་ལས་ཕར་ཡང་གསུང་གྲོས་མ་ཧིང་སུབ་ཅིག་བྱུང་ཡི། ཏེ་ང་བཅས་ར་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཡང་ད་འདི་ནང་ལུ་ལོ་རྒྱུས་ལེ་ཤ་ར་དེ་སྦེ་བཤད་དེ་གི་ཨིན་རུང་ཡང་ད་རེས་གཞུང་གི་ཁ་ཐུག་ལས་ད་ད་ལྟོ་ཚུན་ཚོད་ཀྱི་རིང་ལུ་སློབ་གྲྭ་ཧ་ལམ་60་དེ་ཅིག་གཞི་བཙུགས་འབད་ཚར་ནུག་ལགས། ད་ད་ལས་ཕར་ད་རུང་ད་ཧ་ལམ་སློབ་གྲྭ་120་དེ་ཅིག་ཏེ་བཙུགས་ནི་གི་ཏེ་ལོ་ལྔ་འཆར་གཞི་12་པ་ནང་ལུ་ཏེ་དེ་བཟུམ་གྱི་ད་ཁོང་ར་གི་ཁ་ཐུག་ལས་ད་འཆར་གཞི་འདི་ཚུ་ཡང་བརྩམས་ཚར་ནུག། ཨ་ནི་འབདཝ་ད་ད་ཁྱོད་ར་ལེགས་སྦེ་ཅིག་འབདཝ་ད་འདི་ལུ་ཐུགས་བཞེད་ཅིག་ད་ང་བཅས་ར་སློབ་གྲྭ་ལྟེ་བ་ལས་བརྟེན་ཏེ་གིས་སྦེ་ད་ང་བཅས་ར་མི་སེར་ལུ་ཁེ་ཕན་འབད་རུང་འདྲ་ད་འདི་གཞུང་ལུ་ཁེ་ཕན་འབད་རུང་འདྲ་ཨ་ནི་ཅིག་ག་དེ་སྦེ་ཨིན་ན་ད་ཐད་ཀར་འབྲེལ་བ་འཐབ་ཞུ་མི་ཅིག་འབདཝ་ད་ག་དེ་ག་དེ་ག་དེ་སྦེ་འདུག་ལགས། ལགས་སོ། བཀའ་དྲིན་ཆེ་ལགས། ད་འདི་དྲི་བ་འདི་ད་ང་ར་ད་ཆུ་ཁ་སློབ་གྲྭ་ལྟེ་བ་ནང་ལུ་ད་ཐད་ཀར་དུ་ང་ར་དེ་ནང་ལུ་སློབ་གྲྭ་ལྟེ་བ་ནང་ལུ་ཕྱག་ཞུ་མི་ཅིག་ཨིནམ་ལས་བརྟེན་ཏེ་གིས་སྦེ་ད་ངེའི་ཁ་ཐུག་ལས་འབད་བ་ཅིན་ད་ཨ་ནི་སློབ་གྲྭ་ལྟེ་བ་གི་ཁ་ཐུག་ལས་ཀྱི་མཐུན་རྐྱེན་འདི་ཚུ་གིས་ད་ང་བཅས་ར་གི་ཕམ་དང་སློབ་ཕྲུག་གཉིས་ཆ་ར་ལུ་ད་ཕན་པ་གནམ་མེད་ས་མེད་རྒྱ་ཆེཝ་སྦེ་ར་འདུག་ཟེར་ཞུ་གེ་ལགས། ད་ཨིན་དེ་སྦེ་ཞུ་རུང་ད་ག་ར་ང་ར་གིས་ད་ལྟོ་ཞུ་གེ་ཟེར་ད་དུས་ཚོད་མིན་འདུག་ལགས། ད་ང་གིས་དཔེ་བཟུམ་སྦེ་ཅིག་ཞུ་བ་ཅིན་ལགས། ད་ང་བཅས་ར་གི་གཞུང་པ་གི་སློབ་གྲྭ་འདི་ཚུ་འདི་ད་ཧེ་མ་ལས་ར་ད་ལྟོ་ཐོབ་པས་ལགས། ཏེ་དེ་འབདཝ་ད་ལུ་ཏེ་ད་སློབ་གྲྭ་ལྟེ་བ་བཟོ་ཞིནམ་ལས་ད་ང་བཅས་ར་སྒེར་པ་ཟེར་ཌེ་སི་ཀོ་ལར་ཟེར་སླབ་ནི་ཡོད་ལགས། ད་ཨ་ནི་སློབ་ཕྲུག་འདི་ཚུ་ལུ་ཏེ་ཉིན་མ་གི་ལྟོ་ཅིག་སློབ་གྲྭ་ལྟེ་བ་ཁ་ཐུག་ལས་གནང་དོ་ལགས། ད་ཨ་ནི་ཉིན་མ་ལྟོ་འདི་ཅིག་གནང་མི་འདི་ག་ར་ཏེ་དེ་ལུ་ཏེ་ཕམ་དང་ཨ་ལུ་གཉིས་ཆ་ར་ལུ་གནམ་མེད་ས་མེད་ཕན་པ་འདུག་ཟེར། ཏེ་དེ་ཞུ་དགོ་མི་འདི་ག་ཅི་སྦེ་ཟེར་བ་ཅིན་ཏེ་དང་པ་ཏེ་ཉིན་མ་ལྟོ་འདི་ཏེ་སློབ་གྲྭ་ནང་ཐོབ་ད་ལུ་ཏེ་ཨ་ལུ་ཚུ་ཏེ་ལོ་ལུ་ཅིག་ཏེ་ཁྱིམ་ནང་ལས་དྲོ་པ་བཟའ་བ་ཡང་མ་བཟའ་བར་འོང་། ཏེ་ཉིན་མ་ལྟོ་ཅིག་འབག་འོང་ནི་འདི་ཕར་སྦེ་བཞག་ད་ལགས། དེ་འབད་བའི་སྒང་ལས་ཁོང་གི་གཟུགས་ཁར་ལུ་ཏེ་བཞེས་སྒོ་ཅིག་སྒྲིང་སྒྲིང་ས་སོ་མེད། སློབ་གྲྭ་ནང་ལས་མ་ཐོབ། ཏེ་ཉིན་མ་ལྟོ་ཅིག་མ་བཟའ་བར་འབད་བའི་སྒང་ལས་ཏེ་ཨ་ལུ་ཚུ་གིས་ཏེ་ཤེས་ཡོན་སྦྱང་བརྩོན་འབད་ནི་ལུ་ཏེ་གནམ་མེད་ས་མེད་དཀའ་ངལ་འདུག་ལགས། ཏེ་ཕམ་ལུ་ཁེ་ཕན་འདུག་ཟེར་ཞུ་དགོ་མི་འདི་ཏེ་དྲོ་པ་ཨ་ལུ་གི་བཞེས་སྒོ་རེ་གདམ་བྱིན་ནི་གི་ཏེ་དུས་ཚོད་འདི་ནང་ལུ་ཏེ་ཁོང་ར་ཕམ་གྱིས་ཏེ་ཨ་ལུ་ཚུ་ལུ་རྒྱབ་སྐྱོར་རེ་འབད་དེ་ད་ནང་སྦྱོང་རེ་འབད་ནི་གི་ཏེ་གོ་སྐབས་ཅིག་ཨིན་པས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་སློབ་གྲྭ་ལྟེ་བ་གི་འདི་ནང་ལས་ད་མཐུན་རྐྱེན་ལེ་ཤ་ཡོད་པའི་གྲས་ལས་ཏེ་ཉིན་མ་གི་ལྟོ་ད་སྒེར་པ་ཚུ་ལུ་ཏེ་ལྟོ་ཐོབ་མི་འདི་གིས་ཏེ་དེ་གིས་ཨ་ལུ་ཚུ་དང་ཕམ་གཉིས་ཆ་ར་ལུ་ཏེ་ཁེ་ཕན་གནམ་མེད་ས་མེད་ཡོད་པས། ཏེ་ང་ར་གིས་ཨ་ནི་སྦེ་ར་མཇལ་ཡི་ཟེར་ཞུ་ནི། ལགས་ལགས། མ་པ་ད་འདི་ལོགས་ཅིག་ལས་བལྟ་བ་ཅིན་ད་འདི་ཁེ་ཕན་འདུག་ཟེརཝ་ད་ལུ་ཏེ་སློབ་གྲྭ་ལྟེ་བ་ལུ་ཡོད་མི་གི་ད་ཨ་ལུ་དང་ཕམ་ལུ་ཁེ་ཕན་ཡོདཔ་བཟུམ་སྦེ། ཏེ་འདི་ནང་ལུ་ང་བཅས་རྫོང་ཁག་ཅིག་ནང་ལུ་ར་དེ་བཟུམ་གྱི་སློབ་གྲྭ་ད་སློབ་གྲྭ་ལྟེ་བ་མེན་པའི་གི་ཏེ་སློབ་གྲྭ་མང་རབས་ཅིག་འདུག་ལགས། ཨ་ནི་འབདཝ་ད་འདི་ཚུ་ལུ་ཨ་ཙི་ཙི་ད་ཁྱེད་ཀྱིས་མ་བཏུབ་བཟུམ་གྱི་ད་ང་བཅས་ར་ཉེ་རིང་ཕྱེ་དོ་བཟུམ་གྱི་དེ་བཟུམ་གྱི་ཚོར་སྣང་རེ་མི་འབྱུང་མས་ག་ལགས། ག་དེ་ག་དེ་སྦེ་འདུག་ལགས། དེ་ཚུ་ཅིག། ད་དེ་གི་ཐད་ཁར་ལྷོདཔ་ད་ལུ་ལགས། ད་ང་བཅས་ད་མ་པ་ལོ་རྒྱུས་གོ་མས་ལགས། ཏེ་སློབ་གྲྭ་གཞན་ཁར་ལུ་ཏེ་བཞེས་སྒོ་མ་ཐོབ། ཏེ་མཐུན་རྐྱེན་འདི་ཚུ་མེད། ད་སློབ་གྲྭ་ལྟེ་བ་ལུ་ཡོད་པའི་འབདཝ་ད་ལུ་ཏེ་ག་དེ་སྦེ་ཨིན་ན་ཟེར་བའི་གི་ཏེ་དྲི་བ་དྲིས་ལན་རེ་ཏེ་བཀོད་མི་ཏེ་ཐོན་ཡི་ཟེར་ཞུ་གེ། ད་ཨིན་དེ་འབད་ཞུ་རུང་ཏེ་ད་ལྟོ་འགོ་དང་པ་ཏེ་ད་ལྟོ་ང་བཅས་འབྲུག་རྒྱལ་ཁབ་ཀྱི་ཏེ་སློབ་གྲྭ་ལྟེ་བ་གི་གཞི་བཙུགས་འབད་བའི་སྒང་འབད་ནི་འདི་གིས་ལགས། ལགས། ཏེ་ཨ་ནི་གིས་སྦེ་ཏེ་ད་ལྟོ་ག་ར་ལུ་ཚར་གཅིག་པོ་ཁྱབ་ཆེ་སྦེ་ཏེ་འགྱོ་མ་ཚུགས་པས་ལགས། ཏེ་ལོག་སྟེ་གིས་ད་ནི་རིམ་གྱིས་སྦེ་ཏེ་དེ་ཁ་ལས་མར་གྱི་སློབ་གྲྭ་འདི་ཚུ་ཏེ་ཐག་རིང་ས་གི་མཐའ་ཟུར་གྱི་སློབ་གྲྭ་ཏེ་དཔེར་ན་མི་སྡེ་སློབ་གྲྭ་ཆུང་ཀུ་ནང་ལས་ཕར་ཏེ་སློབ་དཔོན་མ་ལང་མི་དཀའ་ངལ་དང་ཨ་ནི་བཟུམ་ཡོད་མི་ནང་གི་སློབ་གྲྭ་ཚུ་ཏེ་སློབ་གྲྭ་ལྟེ་བ་ནང་བརྡབ་ཞིནམ་ལས་ཏེ་ག་ར་གཅིག་མཚུངས་སྦེ་བཟོཝ་ད་ལུ་ཏེ་གོ་སྐབས་འདི་འདྲ་མཉམ་སྦེ་ག་ར་ལུ་ཁྱབ་ཚུགས་ནི་གི་ཏེ་མ་འོངས་ཀྱི་འཆར་གཞི་འདི་དེ་སྦེ་འདུག། ཏེ་དེ་འབད་ནི་འདི་གིས་ཏེ་དེ་གིས་འཐུས་པས་ཟེར་ཏེ་གོ་སྐབས་འདི་ཏེ་རིམ་གྱིས་སྦེ་ག་ར་ལུ་ཐོབ་ནི་མས་ཟེར་བའི་གི་ཏེ་ང་རའི་ཁ་ཐུག་ལས་འབད་བ་ཅིན་ཏེ་མནོ་བསམ་དེ་སྦེ་བཏང་དོ་ཟེར་ཞུ་ནི། ལགས་ལགས། ཅིག་ད་ང་བཅས་ར་ད་ཤེས་རིག་དང་འབྲེལ་བའི་གི་ར་མས། ང་བཅས་ཀྱི་ད་ཤེས་རིག་གི་སྤུས་ཚད་ཀྱི་ལོ་རྒྱུས་ལེ་ཤ་ར་ཐོན་དོ། དེ་ལས་དེ་ནང་དོན་ཉིད་ལས་ད་ཤེས་རིག་གི་སྤུས་ཚད་དང་འབྲེལ་བའི་གི་སྟབས་མ་བདེཝ་ཅིག་འདི་ང་བཅས་ར་ཨ་ལུ་འདི་ཚུ་ཏེ་འབད་བཞག་བཅའ་བཞག་དང་འགྲིག་མིན་འདུག་ཟེར་བའི་གི་ལོ་རྒྱུས་འདི་ཚུ་མང་རབས་ཅིག་ར་ཐོན་དོ་ལགས། ཨ་ནི་འབདཝ་ད་ད་ཁྱོད་ར་སློབ་དཔོན་ཅིག་སྦེ་ཕྱག་ཞུ་མི་སྦེ་འབདཝ་ལས་བརྟེན་ཏེ་གིས་སྦེ་ཁྱོད་ར་གི་ཚོར་སྣང་ཅིག་འདི་ལུ་ག་དེ་སྦེ་ཡོད་ག་ཟེར། ད་ང་བཅས་ར་མི་སེར་ཚུ་གིས་ད་རེས་ནངས་པ་ལོ་རྒྱུས་སླབ་ཅི། ད་ཧེ་མ་དང་ཕྱདཔ་ད་འདི་ད་ང་བཅས་མིན་ནུག་སྨ་རེ། ད་ཨ་ལུ་ཚུ་ཡང་འགྲིག་མིན་ནུག། ཤེས་རིག་གི་སྤུས་ཚད་ག་ནི་ཡང་མེདཔ་སྦེ་ཡར་སོ་ནུག་ཟེར་མི་ད་ཁ་ལས་ཐོན་ཅི་མི་མང་ཤོས་ཀྱིས་ལོ་རྒྱུས་འདི་ར་སླབ་མས། ད་འདི་གུ་ག་ཅི་གུ་གཞི་བཞག་སྟེ་སླབ་ཨིན་ན་འདི་ང་བཅས་ཀྱིས་ཧ་གོ་མི་ཚུགས། ཨ་ནི་འབདཝ་ད་ཁྱོད་ར་གིས་ཅིག་ག་དེ་སྦེ་ཐུགས་བཞེད་གནང་དོ་ལགས་འདི་གུ། ཏེ་ལགས་སོ། ད་མ་པ་ད་ངེའི་ཁ་ཐུག་ལས་འབད་བ་ཅིན་ད་ཤེས་རིག་གི་སྤུས་ཚད་འདི་མར་ཉམས་ཏེ་མ་འགྱོ་ཟེར་ཞུ་ནི་ལགས། ཏེ་དེ་ག་ཅི་སྦེ་ཟེར་བ་ཅིན་ཏེ་ང་བཅས་ཀྱི་ཤེས་རིག་ལྷན་ཁག་ནང་ལུ་ཏེ་ཕྱག་ལཱ་གནང་མི་ཚུ་གིས་སྦེ་ཏེ་ང་བཅས་ར་སློབ་དཔོན་ཆ་ཁྱབ་ལུ་ཏེ་མཁས་རིག་དང་ལྡན་པའི་གི་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་གནང་སྟེ་ཡོད་ལགས། ཏེ་ཡོད་ནི་འདི་གིས་ཏེ་ང་བཅས་ཀྱི་སློབ་གྲྭ་ནང་གི་སློབ་ཕྲུག་འདི་ཚུ་ལུ་ཏེ་དེ་དང་བསྟུན་ཏེ་སྦེ་གི་ཏེ་འཆར་གཞི་བཟོ་ནི་ལས་འགོ་བཙུགས་ཏེ་གིས་སྦེ་ཏེ་དེ་དང་རྫོང་ཁག་ཤེས་རིག་འགོ་དཔོན་ལས་ཁུངས་ཀྱི་ཁ་ཐུག་ལས་འབད་དེ་སྦེ་ར་ཡིག་ཚང་གི་ཁ་ཐུག་ལས་འབད་ར་རྒྱབ་སྐྱོར་ག་དེ་དྲག་དྲག་གནང་ནི་འདི་གིས་ཏེ་ཨ་ལུ་ཚུ་ལུ་ཏེ་ ཤེས་ཡོན་གྱི་ཐད་ཁར་འབདཝ་ད་ལུ་འདི་ཏེ་སྤུས་ཚད་མ་ཉམས་ཟེར་གི་ཏེ་ང་ར་ཁ་ཐུག་ལས་མནོ་བསམ་འདི་བཏངམ་མས་ལགས། ད་སྒྲིག་གི་ཐད་ཁར་འབདཝ་ད་ལུ་འདི་ད་ང་བཅས་ལས་འབད་རྐྱངམ་ཅིག་གིས་ཏེ་སློབ་གྲྭ་ནང་ལུ་སྒྲིག་ཚུགས་པ་གིས་འདི་ཏེ་སློབ་ཕྲུག་ཚུ་ཏེ་སྒྲིག་གཅིག་མཚུངས་སྦེ་ཏེ་འོང་ཚུགས་པ་འདི་ལཱ་ཁག་ཡོད། ཏེ་ཕམ་གྱིས་དེ་དང་བསྟུན་ཏེ་སྦེ་གི་འདི་རྒྱབ་སྐྱོར་ཅིག་འབད་ར་འབད་དགོ་ཟེར་ཞུ་ནི་ལགས། ཏེ་ད་ང་བཅས་ད་སློབ་དཔོན་ཚུ་གི་ཁ་ཐུག་ལས་ཏེ་སྒྲིག་དོ་རུང་ཅིག་འདི་ད་གནམ་མེད་ས་མེད་ད་དང་ཕུ་གི་ལུགས་སྲོལ་འབད་བ་ཅིན་ད་ཀོར་པོ་རལ་པ་ནིཤ་མེནཊ་ཟེར་ང་བཅས་ཀྱིས་ཏེ་སློབ་དཔོན་ཚུ་གིས་ཏེ་སླབ་ད་དེ་སྐྱེ་བོའི་གི་ཏེ་དེ་སྦེ་འདུག་ལགས། ཏེ་ཨིན་ནི་སྦེ་ཞུ་རུང་ད་ང་བཅས་ར་ཏེ་ད་རེས་ནངས་པ་གི་ཏེ་དེ་སྦེ་སྒང་ལས་ཏེ་ཨ་ལུ་ཚུ་ལུ་ཏེ་ལགཔ་བཀལ་ནི་དང་ཏེ་སོ་ཐོག་རྐྱབ་ནི་གི་ཏེ་དེ་ཚུ་མེདཔ་ད་ལུ་ཏེ་ཕམ་ཚུ་གིས་འབད་བ་ཅིན་ད་སློབ་གྲྭ་ནང་ལས་དེ་སྦེ་མེད་ནི་འདི་གིས་ད་ཨ་ལུ་ཚུ་སྒྲིག་མ་ཉམས་འགྱོཝ་མེན་ན་ཟེར་བའི་གི་ཏེ་སེམས་ཁར་དོགས་པ་ཐེ་ཚོམ་མས་ལགས། དེ་ར་འབད་དེ་འབད་ར་ད་ང་བཅས་ཀྱིས་ཁྱད་རིག་དང་ལྡན་ཏེ་སྦེ་གི་ད་སྦྱོང་བརྡར་འབད་ནི་འདི་གིས་ཏེ་གནས་སྐབས་འདྲ་མིན་སྣ་ཚོགས་ལས་བརྟེན་ཏེ་གིས་སྦེ་ཏེ་སློབ་གྲྭ་ནང་ལུ་ཏེ་སྒྲིག་འདི་ཏེ་མ་ཐུབ་ཐུབ་སྦེ་ར་ཏེ་སློབ་གྲྭ་གི་སྒྲིག་འདི་བཟུང་དགོ་པས་ར་ཏེ་ང་བཅས་སློབ་ཕྲུག་ཚུ་ལུ་དེ་སྦེ་ར་འབད་དོ་ལགས། ཏེ་ད་རྒྱབ་སྐྱོར་འདི་ག་ལས་འོང་དགོཔ་སྨོ་ཟེར་བ་ཅིན་ད་ང་བཅས་ར་ད་ཕམ་གྱི་ཁ་ཐུག་ལས་ཏེ་རྒྱབ་སྐྱོར་ཅིག་མ་ཐུབ་ཐུབ་སྦེ་འབད་ད་པ་ཅིན་ཏེ་སྒྲིག་འདི་ཏེ་མེདཔ་སྦེ་མི་འགྱོ། ཏེ་གཅིག་འདི་ད་བཟུམ་སྦེ་ཚོགས་མི་འདི་ག་ཅི་ཟེར་བ་ཅིན་ཏེ་ད་ལྟོ་ད་དང་ཕུ་གི་ཧེ་མ་གི་བར་ན་ལུ་ཏེ་ཨ་ལུ་གི་སློབ་ཕྲུག་གི་གྱངས་ཁ་ལས་ཐད་ལས་འབད་དེ་འབད་ར་ཏེ་མི་འདྲ་བས་ལགས། ཏེ་ཨ་ནི་འབད་ནི་འདི་གིས་ཏེ་གྱངས་ཁ་མང་མི་སྒང་ལས་ཏེ་ལོ་ལོ་ཅིག་གིས་ལེགས་ཤོམ་སྦེ་འབད་འགྱོ་སྟེ་འབད་དེ་འབད་ར་ད་དེ་ནང་ལས་བརྒྱ་ཆ་ལས་འབད་བ་ཅིན་གཅིག་གཉིས་ཅིག་གིས་ད་ཨ་ཙི་སྒྲིག་མེད་པའི་གི་གྲལ་ཁར་ཚུད་པ་ལས་ཏེ་སྤྱིར་བཏང་ལུ་ཏེ་མི་མང་གི་ཏེ་ད་ཤེས་རིག་གི་སྤུས་ཚད་འདི་མར་ཉམས་འགྱོ་དོ་བཟུམ་ཅིག་དང་ཏེ་སྒྲིག་མེདཔ་བཟུམ་ཅིག་སྦེ་ཏེ་ཚོགས་མི་འདི་དེ་སྦེ་ཨིན་པས་ཟེར་ཞུ་གེ། ལགས་ལགས་ལགས། ཅིག་ད་གལ་སྲིད་ག་དེམ་ཅིག་སྦེ་ད་ཁྱོད་ར་ནཱ་ཐིམ་ཕུག་རྫོང་ཁག་ལས་ཏེ་རྒྱལ་ཡོངས་ཚོགས་སྡེ་གི་གྲངས་སུ་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ད་ང་བཅས་ར་ཤེས་རིག་དང་འབྲེལ་བའི་གི་ད་ཁྲིམས་རེ་བརྩམ་དགོཔ་དང་བཟུམ་ཡོད་པ་ཅིན་འདི་ཚུ་གིས་ཅིག་ག་དེ་སྦེ་ད་ལྟོ་ང་བཅས་ལོ་རྒྱུས་སླབ་མི་འདི་ཚུ་གིས་ཅིག་ག་དེ་སྦེ་ཐུགས་བཞེད་གནང་དོ་ག་ཟེར་ལགས། ད་ང་རའི་ཁ་ཐུག་ལས་ད་སྤྱིར་བཏང་གི་འདི་ད་ཤེས་རིག་དང་འབྲེལ་བའི་གི་ད་ཁྲིམས་ལུགས་ཀྱི་ལོ་རྒྱུས་མས་ལགས། ད་ཤེས་རིག་དང་འབྲེལ་བའི་ཁྲིམས་ལུགས་ཀྱི་ད་ལོ་དེ་མི་ཨིན་པ་ཅིན་ད་ང་གིས་ད་ཞུ་ནི་ཟེར་རུང་ལགས། ད་ང་བཅས་སློབ་རིམ་10པ་དང་12པ་གི་ད་སློབ་ཕྲུག་ཚུ་གི་དབང་དུ་བཏང་པ་ཅིན་ད་རུང་མཐར་འཁྱོལ་མི་ཚུ་མཐར་འཁྱོལ་ཏེ་སྦེ་ད་གཞུང་གི་སློབ་གྲྭ་ནང་ཐོབ་ཡོད་ལགས། ཏེ་མཐར་མ་འཁྱོལ་མི་ཚུ་ད་མ་པ་ལས་PCNA་ཟེར་མཐར་མ་འཁྱོལ་མི་འདི་ཚུ་ད་ལོག་སྟེ་གི་སྦེ་ད་ཆུང་ཆུང་རྐྱབ་སྦེ་འབད་བའི་དེ་ནང་ལུ་ཡོད་ལགས། ཏེ་དེ་འབདཝ་ད་ལུ་ད་མཐར་འཁྱོལ་གཞུང་གི་སློབ་གྲྭ་ནང་ལུ་མ་ཐོབ་ལགས། ཏེ་ལ་ལུ་ཅིག་ཏེ་སྒེར་གྱི་སློབ་གྲྭ་ནང་ལུ་འབད་དེ་འབད་ར་ཏེ་ཕམ་ཉམ་ཆུང་འདི་ཚུ་གིས་སྦེ་ཏེ་ཁོང་སྒེར་གྱི་སློབ་གྲྭ་ནང་བཏང་མ་ཚུགས་མི་འདི་ཚུ་ཏེ་ལོ་ལོ་ཅིག་ད་ཁོང་ར་ཆུང་ཆུང་ལོག་སྟེ་རྐྱབ་ནི་གི་ཏེ་གོ་སྐབས་ཅིག་བྱིན་ཏེ་ཡོད་ལགས། ད་ལྟོ་གཞུང་གིས་ལགས། ཏེ་ད་ང་ར་གི་བསམ་འཆར་འབདཝ་ད་ཏེ་ང་ར་གི་ད་སྲིད་བྱུས་ད་བསྒྱུར་ཐབས་ཅིག་འབད་ཚུགསཔ་ཅིག་ཡོད་པ་ཅིན་ཟེར་བའི་གི་ད་མནོ་བསམ་འདི་ག་ཅི་ནང་བཏང་དོ་ཟེར་བ་ཅིན་ད་ཨ་ནི་སློབ་ཕྲུག་འདི་ཚུ་ལགས། ད་ད་ལྟོ་ང་བཅས་ཀྱིས་ད་ཁོང་ཆུང་ཆུང་རྐྱངམ་ཅིག་རྐྱབ་ནི་ལགས། ད་ཁོང་སློབ་གྲྭ་ནང་འོང་ཐབས་མི་ཤེས་པས་ལགས། ཁོང་ད་མཐར་འཁྱོལ་ཅི་ཟེར་ད་ཆུང་ཆུང་འདི་རྐྱབ་འོང་དོ་ལགས། ད་ཨ་ནི་སྦེ་འབད་མི་སློབ་ཕྲུག་ཚུ་ཕམ་ཉམ་ཆུང་སློབ་ཕྲུག་ཚུ་ཏེ་ཟུར་ཐེབས་སྦེ་དཔེ་ཆ་ལྟ་གེ་ཟེར་བ་ད་ཕམ་ལུ་དངུལ་ཕོགས་ད་ག་ཅི་ར་འབད་རུང་ཏེ་མཐུན་རྐྱེན་ལངམ་སྦེ་མེད་པའི་སྒང་ལས་ཏེ་ཁོང་ཟུར་ཐེབས་ཀྱི་དཔེ་ཆ་ཅིག་ལྟ་མ་ཚུགས། ཏེ་ཆུང་ཆུང་ཅིག་རྐྱབ་དགོཔ་འབད་འབདཝ་ད་ལུ་ཏེ་ཆུང་ཆུང་དང་པ་ཆུང་ཆུང་རྐྱབ་སྟེ་འབད་དེ་འབད་ར་གྲུབ་འབྲས་ཅིག་ལེགས་ཤོམ་ཐོན་མ་ཚུགས་ལགས། གཉིས་པ་ཚུ་ལུ་ཟེརཝ་ད་ལུ་ད་དེ་ནང་ལུ་ཏེ་མང་ཤོས་ཅིག་ཏེ་སྨྱོ་རྫས་དང་ཆང་གི་སྟབས་བདེཝ་མ་བདེཝ་ཟེར་ཏེ་དཀའ་ངལ་ཟེར་དེ་ག་ལས་བྱུངམ་མས་ལགས། ཏེ་བུད་མེད་བུ་ཚུ་ཨིན་པ་ཅིན་ལོ་ལོ་ཅིག་ཏེ་གཉེན་རྐྱབ་འབད་འབད་ཞིནམ་ཏེ་སློབ་གྲྭ་འདི་ད་དཔེ་ཆ་འདི་ཤེས་ཡོན་འཕྲོ་མཐུད་འབད་མ་ཚུགས་པར་ཉམས་ཆུང་ལས་བཀོ་བཞག་སྦེ་ཏེ་ལུས་པའི་གི་ཏེ་གོ་སྐབས་སྦེ་ལུས་མས་ལགས། ཏེ་ག་དེམ་ཅིག་སྦེ་ང་ར་བཙག་འཐུ་གྲུབ་སྟེ་གི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ད་ཨ་ནི་ཚུ་ག་ར་ཅོག་འཐདཔ་སྦེ་ལགས། ཏེ་ཕམ་མ་པ་སྤྱིར་བཏང་ལུ་གཉིས་པ་ཟེརཝ་ད་ལུ་ཕམ་ཉམ་ཆུང་ཚུ་གི་ཏེ་མཐའ་དོན་ལུ་སྦེ་ཏེ་ཁོང་ག་དེམ་ཅིག་སྦེ་ཏེ་གཞུང་གི་ནང་ལུ་ཏེ་ཚད་གཞི་གིས་འདང་མ་ཚུགས་ཏེ་འབད་དེ་འབད་ར་ཏེ་ཁོང་ར་ལོག་སྟེ་ར་ཏེ་སློབ་ཕྲུག་གཞན་མི་ཚུ་བཟུམ་སྦེ་ཏེ་སློབ་གྲྭ་ནང་ར་འོང་སྟེ་གི་སྦེ་ཏེ་དཔེ་ཆ་ལྟ་ནི་གི་གོ་སྐབས་ཅིག་བཟོ་ད་པ་ཅིན་ཏེ་སྤྱིར་བཏང་ལུ་ཕན་ཐོགས་པས་ཟེར་བའི་ཏེ་ང་རའི་ཁ་ཐུག་ལས་ཏེ་མནོ་བསམ་དེ་སྦེ་བཏང་དོ་ཟེར་ཞུ་གེ། ལགས་ལགས། ད་ང་བཅས་དུས་ཚོད་ཚང་ཚང་འགྱོ་དོ་ལགས། ད་ཅི་ཨ་ནི་ཞུ་ད་དགོ་ནི་མས། ད་ད་རེས་ང་བཅས་ར་ད་སྤྱི་ཚོགས་ཧ་ལམ་ད་ང་བཅས་བཙག་འཐུ་གི་རིམ་པ་འདི་ཚུ་འགོ་བཙུགས་ཏེ་གི་སྦེ་ད་བཙག་འཐུ་ཐེངས་གཉིས་གཉིས་དེ་རེ་མཇུག་བསྡུ་ཡི་ལགས། ཨ་ནི་འབདཝ་ད་ལུ་ད་ད་རེས་བཙག་འཐུ་ཐེངས་གསུམ་པ་ད་རྒྱལ་ཡོངས་ཚོགས་སྡེ་གི་བཙག་འཐུ་མགྱོགས་པ་ར་འགོ་བཙུགས་ནི་མས། ད་ད་རེས་བཙག་འཐུ་ཐེངས་གཉིས་ཀྱི་ནང་ལུ་ད་ཁྱོད་ར་གི་ཁ་ཐུག་ལས་ད་ད་རེས་ང་བཅས་ར་སྤྱི་ཚོགས་ནང་ལུ་འབད་རུང་འདྲ་རྒྱལ་ཡོངས་ཚོགས་སྡེ་ནང་ལས་ཕར་ཏེ་གསུང་གྲོས་གནང་ས་དང་འདི་ཚུ་མཇལ་འབདཝ་ད་ལུ་ད་ཁྱོད་རའི་ཁ་ཐུག་ལས་འདི་ནང་ལུ་ད་ཁྱོད་ར་གིས་ཨ་ཙི་ཙི་ཨིན་རུང་ལྷན་ཐབས་རྒྱབ་སྐྱོར་ད་ཁོང་གིས་དེ་སྦེ་ཏེ་ད་རེས་སྲིད་བྱུས་དང་འཆར་གཞི་བརྩམ་མི་འདི་ཚུ་ལུ་ད་ཁྱོད་རའི་ཁ་ཐུག་ལས་ཐེབས་ཅིག་གནས་སྐབས་གསརཔ་ཅིག་ད་ད་ང་བཟུམ་ཅིག་འབད་བ་ཅིན་ཨ་ནེམ་ཅིག་འབད་ཚུགས་ནི་མས་ཟེར་བའི་ཨ་ནི་བཟུམ་གྱི་ཐུགས་བཞེད་རེ་གནང་ནི་འོངམ་མས་ག་ལགས། ག་དེ་སྦེ་འདུག་ལགས། ད་ད་རེས་ཁོང་གིས་འབད་མི་ཚུ་ལུ་ཨ་ཙི་རེ་སྟབས་བདེཝ་མ་བདེཝ་གནས་སྟངས་རེ་མཇལ་ནི་འདུག་ག་ལགས། ཏེ་མ་པ་ཏེ་ནཱ་གིས་གསུངས་དོ་བཟུམ་སྦེ་ལགས། ད་ཐེངས་གཉིས་པ་ཚུན་ཚོད་འབདཝ་ད་ལུ་ད་ང་རང་གིས་མཇལ་དོ་ལགས། ད་རྒྱལ་ཡོངས་ཚོགས་སྡེ་འབད་རུང་ད་ཚོགས་འདུ་འབད་རུང་ད་ཚོགས་འདུ་ཆེན་པོ་གི་ཏེ་ལས་རིམ་ད་བརྙན་ཐུང་ནང་སྦེ་ཏེ་གཟིགས་ཕུལ་འབད་བའི་སྒང་ལས་ད་རང་གིས་མཇལ་དོ་ལགས། ད་དེ་གི་ནང་ལུ་ཏེ་ད་ལྟོ་ད་དེ་ནང་ལུ་ང་གིས་སྐྱོན་འདི་ཏེ་ད་དེ་སྦེ་མི་མཐོང་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ཁོང་གིས་ཡར་ལུ་ཞུ་མི་དང་འདི་ཚུ་ཏེ་གཙོ་བོ་ར་ཏེ་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་དམིགས་ཏེ་གི་སྦེ་ཏེ་ཆ་འཇོག་སྒྲུབ་དགོཔ་བཏང་ས་ཡོདཔ་ལས་བརྟེན་ཏེ་གི་སྦེ་ཏེ་ཁོང་ར་གིས་ཏེ་ག་དེམ་ཅིག་སྦེ་རྒྱལ་ཡོངས་ཚོགས་འདུ་ཨིན་པ་ཅིན་ཏེ་ཁོང་ར་གིས་ཧེ་ལམ་གསལ་བརྡ་དང་འཁྲིལ་འཁྲིལ་བའི་གི་ཏེ་ལམ་ལུགས་ཚུ་ཏེ་འབད་དགོཔ་བཅའ་དགོཔ་འདི་ཚུ་ཏེ་རིམ་པ་བཞིན་དུ་སྦེ་ཏེ་འབད་དེ་འགྱོ་ས་ཏེ་མཐོངམ་མས་ལགས། ད་ཨ་ནི་སྦེ་འབད་སྒང་ལས་ཏེ་དེ་ནང་ལུ་རང་གིས་ད་ཐེབས་ཅིག་སོ་སོ་ཅིག་སྦེ་ད་གནམ་མེད་ས་མེད་ཅིག་འབད་ཐབས་ཅིག་ད་སོ་སོ་ཅིག་ག་ནི་ཡང་མ་མཐོང་ལགས། ཨིན་དེ་སྦེ་ཞུ་རུང་ད་ང་ར་གིས་ད་རྒྱལ་ཡོངས་ཚོགས་སྡེ་ནང་ལུ་ཏེ་བཅའ་མར་གཏོགས་མི་ཅིག་ཨིནམ་ལས་བརྟེན་ཏེ་གི་སྦེ་ཏེ་ང་ར་གིས་ཐད་ཀར་དུ་ང་ར་ཐིམ་ཕུག་རྫོང་ཁག་གི་ཏེ་ མི་སེར་ཚུ་གིས་ཏེ་དེ་ནི་བཟུམ་ཅིག་སྦེ་ཏེ་དམིགས་དོན་བསྐྱེད་དེ་སྦེ་ཞུ་བ་ཅིན་ལགས། ཏེ་དང་དང་པ་ར་ད་ང་བཅས་རྒྱལ་ཡོངས་ཚོགས་སྡེ་གི་འདི་ད་མ་པ་ང་བཅས་རྒྱལ་ཡོངས་ཚོགས་སྡེ་ནང་ལུ་ཁྲིམས་བཟོ་དང་བསྐྱར་ཞིབ་ཀྱི་ཕྱག་འགན་ལེན་དགོཔ་ཅིག་ལས་བརྟེན་ཏེ་གིས་སྦེ་ཏེ་ཐད་ཀར་དུ་ཁོང་ལུ་ཏེ་ཆུ་མེད་ས་ལུ་ཏེ་ཆུ་བསྐྱལ་གེ་ཟམ་མེད་ས་ལུ་ཟམ་རྐྱབ་གེ་ཟེར་བའི་གི་ཏེ་རང་གི་ཁས་བླངས་འདི་འབད་ས་མིན་ནུག་ལགས། ཨིན་དེ་འབད་ཞུ་རུང་ལགས། ཏེ་ད་དང་དང་པ་ར་ད་ལོ་ལྔ་གི་འཆར་གཞི་12མས་ལགས། འཆར་གཞི་12པོ་དང་འཁྲིལ་ཏེ་སྦེ་རྒེད་འོག་རྫོང་ཁག་བདག་སྐྱོང་ལས་འགོ་བཙུགས་ཏེ་སྦེ་ཏེ་ས་གནས་གཞུང་མས་ལགས། ཏེ་ས་གནས་གཞུང་ནང་ལས་ཕར་ད་ཕྱག་ལཱ་ཚུ་ག་དེ་སྦེ་གནང་དེས་ག་ཏེ་དེ་ཚུ་དབྱེ་ཞིབ་ཅིག་དང་ཏེ་མི་ཚུ་ནང་ལུ་ད་རང་གིས་རྒྱབ་སྐྱོར་ཕུལ་ནི་ཅིག་དང་ཏེ་གཉིས་པ་ཟེརཝ་ད་ལུ་ད་རྒྱལ་ཡོངས་ཚོགས་སྡེ་གི་སྐབས་ད་ཐིམ་ཕུག་རྫོང་ཁག་ནང་ལས་ཏེ་ལྷོ་ཐིམ་དང་བྱང་ཐིམ་ཟེར་ད་འཐུས་མི་གཉིས་མ་པ་ལས་བཙག་འཐུ་གྲུབ་འོང་ལགས། ད་ཡང་ཅིན་གཞུང་སྐྱོང་ཡང་ཅིན་ལྡོག་ཕྱོགས་སྦེ་བཙག་འཐུ་གྲུབ་འོང་མི་སྐབས་ལུ་ད་ཁོང་ར་དང་འཁྲིལ་འཁྲིལ་བའི་གི་ཁས་བླངས་གསལ་བསྒྲགས་འདི་ཏེ་ག་དེ་སྦེ་ཕྱག་ལཱ་ཚུ་གནང་དེས་ག་ཏེ་དེ་དང་བསྟུན་ཏེ་སྦེ་གི་ཏེ་ཁོང་གི་ཁས་བླངས་གསལ་བསྒྲགས་ཚུ་མི་སེར་ཚུ་ལུ་ཕནམ་ཅིག་དང་གཞུང་ལུ་སྟབས་བདེ་ཏོག་ཅིག་ཡོདཔ་ཨིན་པ་ཅིན་ཏེ་རང་གིས་ཏེ་ཚོགས་འདུ་ལས་འགོ་བཙུགས་ཏེ་སྦེ་ཚོགས་སྡེ་ནང་ལྷོད་དགོ་པའི་གི་གདོང་ཁ་ཨིན་མས་ལགས། ཏེ་ཨ་ནི་ཁར་ལྷོདཔ་ད་ལུ་ཏེ་རང་གིས་རྒྱབ་སྐྱོར་ཅིག་ག་དེ་དྲག་དྲག་འབད་དེ་གིས་སྦེ་ཏེ་དེ་མི་སེར་ལུ་ཕན་མི་འདི་ཏེ་ཆ་འཇོག་གྲུབ་ཚུགས་པའི་གི་ཏེ་དབང་དུ་བཏང་སྟེ་གིས་སྦེ་ཏེ་ག་དེ་དྲག་དྲག་ཏེ་ཨ་ནི་ལུ་འབད་ནི་གི་ཏེ་གཙོ་བོ་བཏོན་ནི་ཨིན་ཟེར་ཞུ་གེ་ལགས། ལགས། མ་པ་ང་བཅས་ར་ད་སྤྱིར་བཏང་ང་བཅས་རྒྱལ་ཡོངས་ཚོགས་འདུ་གི་ལོ་རྒྱུས་ཐོནམ་ད་དེ་ལས་དེ་ནང་ལུ་ཁྲིམས་བཟོ་དང་བསྐྱར་ཞིབ་ཀྱི་ལོ་རྒྱུས་འདི་ཐོན་ར་ཐོནམ་མས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་ག་ར་གིས་ད་ཁས་བླངས་འདི་ཚུ་འདི་འབད་མི་ཚུགས་པས། ད་དེ་སྦེ་ཁྲིམས་བཟོ་དང་བསྐྱར་ཞིབ་ཀྱི་འབདཝ་ལས་བརྟེན་ཏེ་གིས་སྦེ་ད་འདི་ང་བཅས་ཁྲིམས་བཟོ་དང་བསྐྱར་ཞིབ་འདི་འགོ་རྩ་འགེངས་གེ་ཟེར་མི་ང་བཅས་ར་ད་རེས་ཏེ་དང་འདོད་ཅན་གྱི་མི་ངོམ་ག་ར་གིས་ཏེ་ལོ་རྒྱུས་འདི་དེ་སྦེ་ར་ཤེསཔ་མས། ཨིན་རུང་ཡང་ད་ང་བཅས་ད་རེས་ནངས་པ་གི་ཚོགས་རྒྱན་འདི་གཙོ་བོ་ར་ད་ང་བཅས་ར་མི་འདི་གིས་རང་ལུ་ག་དེམ་ཅིག་ཕན་ཐོགས་པས་ན། རང་ལུ་ག་གིས་ཤ་ཚ་ཡི་ན། ང་བཅས་ཀྱི་ཏེ་ད་རྒེད་འོག་འབད་རུང་འདྲ་སྤྱི་འོག་འབད་རུང་འདྲ་རྫོང་ཁག་འབད་རུང་འདྲ་དེ་ནང་ལུ་ཐད་ཀར་ཕན་ཐོགས་མི་རུང་ཅིག་ཨམ་ཅིག་ཚོགས་རྒྱན་བཙུགས་དོ་བཟུམ་ང་བཅས་ཀྱི་ཚོར་སྣང་འདི་ཨ་ནི་སྦེ་བྱུངམ་མས་ལགས། ད་ང་བཅས་ད་རེས་རྒྱལ་ཡོངས་ཚོགས་སྡེ་གི་ཏེ་དང་འདོད་ཅན་གྱི་མི་ངོམ་འཐུས་མི་ཚུ་གི་ཁ་ཐུག་ལས་ད་ང་བཅས་ཁ་ཐུག་ལས་ཐད་ཀར་འབད་ས་མིན་ནུག། ད་ཁྲིམས་འདི་གུ་ར་རྩ་འགེངས་ནི་ཟེར་བ་ཅིན་རྒྱབ་སྐྱོར་ཐོབ་ནི་བཟུམ་སྦེ་གཟིགསཔ་མས་ལགས། ག་དེ་སྦེ་འོང་ནི་བཟུམ་སྦེ་གཟིགསཔ་མས་ལགས། ད་དེ་གི་ཐད་ཁར་ཡོདཔ་ད་ལུ་ད་ཧེ་མ་དང་ད་ལྟོ་མི་འདྲ་ཟེར་ཞུ་ནི་ལགས། ལགས། ག་ཅི་སྨོ་ཟེར་བ་ཅིན་རང་གི་གོམས་འདྲིས་ལྟ་སྐོར་ལས་འགྱོ་གཡུས་ཁ་ལས་མར་བཤད་དེ་བལྟ་སྦེ་འབདཝ་ད་ལུ་ཏེ་ཁོང་གིས་ད་ཧེ་མ་འབད་བ་ཅིན་ད་ཨ་ནི་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཚུ་གིས་ད་ཆུ་མེད་ས་ལུ་ཆུ་དང་ཟམ་མེད་ས་ལུ་ཟམ་རྐྱབ་གེ་ཟེར་བའི་ཁས་བླངས་རེ་འབད་དོ་ཡོད་མས་ལགས། ལགས། ཏེ་ད་ལྟོ་ང་བཅས་ཀྱིས་ད་ཁྲིམས་བཟོ་ནང་ཨིན་ཟེར་སླབ་པའི་སྒང་ལས་ཏེ་ནཱ་བུ་གི་ཕྱག་འགན་འདི་ཁྲིམས་བཟོ་ནང་ཨིན་པས། ཏེ་ང་བཅས་ལུ་མི་སེར་དང་གཞུང་ལུ་ཕན་མི་གི་ཁྲིམས་འདི་བརྩམས་ཏེ་འབད་ཡར་སོང་པ་ཅིན་ཏེ་ང་བཅས་ཁ་ཐུག་ལས་འདི་ཏེ་གཙོ་བོ་གཙོ་བོ་ར་དམིགས་དོན་འདི་འདི་ཨིན་ཟེར། གཉིས་པ་ཚུ་ལུ་ད་ང་བཅས་ར་གི་གདམ་འཐུ་འདེམས་ངོ་འདི་གདམ་འཐུ་འབད་ནི་གི་མེན་པ་ལགས། ད་འདེམས་ངོ་གདམ་འཐུ་འབད་ནི་འདི་གི་ཐད་ཁར་ཡོདཔ་ད་ལུ་ད་ཁོང་གིས་ག་ཅི་སླབ་སྨོ་ཟེར་བ་ཅིན་ད་གཙོ་བོ་ར་ད་ཉམས་མྱོང་འདི་དང་ད་ཤེས་ཚད་ཅིག་ག་དེ་སྦེ་ཡོདཔ་ཨིན་ན་དེ་དང་འཁྲིལ་ཏེ་གིས་སྦེ་ཏེ་ཡར་ཚོགས་འདུ་ནང་འབད་དེ་འབད་རུང་ད་ཉམས་མྱོང་དང་ཤེས་ཚད་འདི་རང་གི་ནང་ན་སྦེ་བཞག་ད་འབད་མི་བཏུབ་པས་ལགས། ད་དེ་གིས་རང་གི་ཕར་ཕྱི་ཁ་ལུ་འཐོན་ཚུགསཔ་ཅིག་ཏེ་དགོ་པས། ད་ཨ་ནེམ་ཅིག་འབད་མི་ཅིག་ཡོད་པ་ཅིན་ད་ང་བཅས་ར་གི་ད་གདམ་འཐུ་འདི་དེ་བཟུམ་གྱི་མི་ངོམ་ལུ་ར་ཏེ་གདམ་འཐུ་འབད་ནི་ཟེར་གྱི་ཏེ་ལོ་རྒྱུས་དང་བསམ་འཆར་འདི་ཚུ་བཀོད་མི་ད་ཨ་ནི་སྦེ་ཕྱེ་ཅི་ཟེར་ཞུ་གེ། ལགས། ལགས། ད་ཅིག་ང་བཅས་ར་ད་ད་རེས་རྒྱལ་ཡོངས་ཚོགས་འདུ་གི་ཏེ་དང་འདོད་ཅན་གྱི་མི་ངོམ་སྦེ་ཐོན་འབདཝ་ད་ལུ་ཁྱོད་ར་གིས་ད་རེས་ཀྱི་ཉམས་མྱོང་བལྟ་སྟེ་འབདཝ་ད་ལུ་གདོང་ལེན་ཅིག་ག་ཅི་འོང་ནི་བཟུམ་སྦེ་གཟིགསཔ་སྨོ་གོ་ལགས། ད་དེ་ནང་ལུ་ད་རེས་ཀྱི་དེ་ནང་ལུ་ད་ང་བཅས་གདམ་ངོ་མང་ཧེང་བཟུམ་ཅིག་ཐོན། ཏེ་འདི་ནང་དང་གཉིས་ལས་ད་རང་ཡང་ཏེ་ནཱ་ཐིམ་ཕུག་རྫོང་ཁག་ནང་ལས་འདི་ཏེ་ཐིམ་ཕུག་རྫོང་ཁག་བཟུམ་ཅིག་འབད་བ་ཅིན་གོང་འཕེལ་ཐལ་ཚ་ཚ་བའི་གི་རྫོང་ཁག་ཅིག་མས། ཏེ་འདི་ནང་དང་གཉིས་ལས་ད་ང་བཅས་ར་ནཱ་མི་ད་དྲག་ཞན་ཆེ་ཆུང་མེདཔ་ག་ར་བཞུགས་ས་ནང་ང་བཅས་ར་ཐིམ་ཕུག་རྫོང་ཁག་ནང་འབདཝ་ད་ལུ་ཁྱོད་ར་ལུ་དཀའ་ངལ་དང་གདོང་ལེན་ཅིག་འོང་ནི་བཟུམ་སྦེ་གཟིགསཔ་སྨོ་ག་ལགས། ག་དེ་སྦེ་འདུག་ལགས། དེ་ལུ་ཅིག། དཀའ་ངལ་དང་གདོང་ལེན་ཟེརཝ་ད་ལུ་ལགས། ད་ཐིམ་ཕུག་རྫོང་ཁག་ནང་ལུ་ཨིནམ་ད་ལུ་ད་མང་ཤོས་ཀྱིས་སྤྱིར་བཏང་ལུ་ལགས། ད་ང་བཅས་ཐིམ་ཕུག་རྫོང་ཁག་འདི་ད་རྒྱལ་ས་ལྟེ་བ་ཅིག་ཨིནམ་ལས་བརྟེན་ཏེ་སྦེ་ཡར་རྒྱས་གོང་འཕེལ་ཡར་སོང་བའི་རྫོང་ཁག་སྦེ་ཏེ་དེ་སྦེ་ར་མནོ་བསམ་བཏངམ་མས་ལགས། ད་རང་གི་རྐངམ་གིས་བཀོ་བལྟ་བའི་སྐབས་ལུ་འདི་ཏེ་ད་ལྟོ་ཡར་རྒྱས་མ་འགྱོ་མི་རྒེད་འོག་ལེ་ཤ་ར་འདུག་ཟེར་ཞུ་གེ་ལགས། ལགས། ད་དེ་ག་ཅི་སྦེ་ཟེར་བ་ཅིན་ད་ལ་གོང་གསུམ་གྱི་ལགས། ད་སོས་ནཱ་རོ་གླིང་བཞི་ལགས། ཏེ་ད་དེ་སྦེ་དར་དཀར་ལ་ཏེ་མར་ང་རའི་གི་རྒེད་འོག་ལགས། གན་གི་ཁ་འབད་རུང་ཏེ་རྨེ་བ་རྒེད་འོག་འབད་རུང་ཏེ་མར་སྤྱི་མི་ཐང་ཀ་དང་དེ་ལས་དེ་དང་བསྟུན་ཏེ་སྦེ་གི་ཏེ་མར་ལས་མ་གི་ཚུ་ཏེ་དེ་དང་བསྟུན་ཏེ་སྦེ་གི་ཏེ་ད་ལྟོ་ཡར་རྒྱས་གནམ་མེད་ས་མེད་མ་འགྱོ། ཏེ་དེ་ལས་མར་ཡར་རྒྱས་འགྱོ་ས་གི་ས་གོ་ལེ་ཤ་འདུག་ཟེར། ལགས། ད་གདོང་ལེན་འདི་ར་ད་ག་ཅི་བྱུང་ནི་སྨོ་ཟེར་བ་ཅིན་ཏེ་མ་པ་ད་ལྟོ་ད་ནཱ་གིས་གསུང་ཡང་གསུངས་ཏེ་ལགས། ད་ཐིམ་ཕུག་རྫོང་ཁག་འདི་ཡར་རྒྱས་འགྱོ་ས་ཅིག་འབདཝ་ད་ལུ་ཏེ་དེ་ནང་ལུ་ཕྱག་འགན་བཞེས་མི་ཏེ་མི་ངོམ་ལེ་ཤ་ཅིག་དེ་ཁར་འདུས་སྦེ་འབདཝ་ད་ལུ་ཏེ་དེ་ཚུ་གི་སྟབས་བདེཝ་མ་བདེཝ་ཏེ་ག་དེ་སྦེ་འོང་ག་ཟེར། ཏེ་ད་གདོང་ལེན་ཟེར་སླབ་སྟེ་འབད་དེ་འབད་རུང་ད་ཐིམ་ཕུག་རྫོང་ཁག་འདི་ཏེ་ཐིམ་ཕུག་རྫོང་ཁག་སྦེ་ཡར་སོང་སྟེ་འབད་དེ་འབད་རུང་ཏེ་དེ་ནང་ལུ་ཏེ་རྒྱལ་ས་ལྟེ་བ་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་མི་རློབས་ཏེ་ནཱ་ལུ་མི་སེར་ཡོད་མི་འབད་རུང་འདྲ་མེད་མི་ཏེ་ཡོདཔ་ཅིག་མི་རློབས་ལས་འབད་བ་ཅིན་ཏེ་མི་རློབས་སྦེ་ཏེ་བརྒྱ་ཆ་ལས་འབད་ཡོདཔ་ཅིག་སྟོང་ཕྲག་ལས་བརྩི་བ་ཅིན་ཏེ་སྟོང་ཕྲག་50 60གི་ལྷག་ཙམ་སྦེ་ཏེ་མི་རློབས་ཏེ་ནཱ་ལུ་འདུག་ལགས། ད་གདོང་ལེན་འདི་ར་ད་ང་བཅས་ནཱ་ལུ་ཏེ་རྒྱལ་ས་ལྟེ་བ་ཅིག་འབད་ནི་གི་དང་པ་སྣུམ་འཁོར་ཡར་སེང་ལས་ཡར་སེང་གི་དཀའ་ངལ་འདུག་ལགས། སྣུམ་འཁོར་ཡར་སེང་གི་ཏེ་སྲོག་རླུང་གི་དཀའ་ངལ། གཉིས་པ་ཚུ་ལུ་ད་ཕྱག་འགན་འཛིན་སྐྱོང་གི་དཀའ་ངལ་འདི་ཚུ་ད་ཨ་ནི་བཟུམ་གྱི་ད་གདོང་ལེན་ཅིག་འདུག་ཟེར་ད་མནོ་བསམ་དེ་སྦེ་བཏང་དོ་ཟེར་ཞུ་གེ། ལགས། ལགས་སོ། ད་ཧ་ལམ་ད་ང་བཅས་ར་ཐིམ་ཕུག་གི་ལོ་རྒྱུས་ར་སླབ་དགོ་པས་ལགས། ད་ནཱ་གིས་གསུང་ཡང་གསུངས་ཏེ་ད་ང་བཅས་ར་སྣུམ་འཁོར་གྱི་ལོ་རྒྱུས་ཅིག་གསུངས་ཏེ་ཕྱགས་སྙིགས་ཀྱི་འཛིན་སྐྱོང་གི་ལོ་རྒྱུས་ཅིག་གསུངས་འབདཝ་ད་ལུ་ད་འདི་ཚུ་མ་པ་ང་བཅས་ར་ནཱ་ཐིམ་ཕུག་ཁྲོམ་སྡེ་ཁ་ཐུག་ལས་ག་དེམ་ཅིག་རྩ་འགེངསམ་མས། དེ་ཚེ་ཅིག་ང་གིས་ལས་རིམ་ཅིག་བཏང་ཡི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ སྤྱིར་བཏང་གི་རྒྱལ་ཁབ་ཀྱི་གནས་སྟངས་ལུ་གཞི་བཞག་སྟེ་གིས་སྦེ་ད་ང་བཅས་ར་རྒྱལ་ཡོངས་ཚོགས་སྡེ་ནང་ལས་བཟུམ་ཅིག་འབད་བ་ཅིན་ད་འདི་ཚུ་གུ་ཁྲིམས་ལུགས་མེདཔ་འདི་མེན་ལགས། ཁྲིམས་ལུགས་ཨིན་རུང་དམིགས་བསལ་གྱིས་ང་བཅས་ར་ཐིམ་ཕུག་དང་འདི་ཚུ་གི་དོན་ལུ་ད་ཁྲོམ་སྡེ་སྦོམ་ཚུ་གི་དོན་ལུ་ཨ་ནི་བཟུམ་གྱི་ཁྲིམས་ལུགས་འདི་ཚུ་ལོགས་སུ་སྦེ་དགོཔ་སྦེ་དེ་སྦེ་ཚོར་སྨོ་ལགས། ག་དེ་སྦེ་ནཱ་གིས་ཐུགས་བཞེད་གནང་དོ་ལགས་དེ་གུ། ཏེ་མ་པ་ད་ང་བཅས་ཀྱིས་ད་ཁྲིམས་ལུགས་ཀྱི་ཐད་ཁར་ལུ་ད་ནཱ་གིས་གསུང་ཡང་གསུངས་ཏེ་ལགས། ཏེ་ཁྲིམས་ལུགས་མེདཔ་འདི་མེན་པས་ལགས། ཁྲིམས་ལུགས་འདུག་ལགས། ཨིན་དེ་འབད་ཞུ་རུང་ལགས། ད་ཁྲོམ་སྡེ་ཀ་བ་འདི་ཚུ་གི་དོན་ལུ་ཏེ་ཁྲིམས་ལུགས་ཅིག་ལོགས་སུ་སྦེ་ཡོད་པ་ཅིན་ཏེ་དེ་ནང་ལུ་ཕྱག་ལཱ་གནང་མི་ད་ཁྲོམ་དཔོན་གྱིས་དབུ་ཁྲིད་དེ་གིས་སྦེ་དེ་དང་བསྟུན་ཏེ་སྦེ་ཏེ་ལས་ཁུངས་ཁག་གི་འགོ་དཔོན་ལེ་ཤ་འདུག་ལགས། ཏེ་དེ་ཚུ་གིས་ཕྱག་ལཱ་གནངམ་ད་ལུ་ཏེ་ཁྲིམས་ལུགས་ཅིག་སོ་སོ་སྦེ་ཏེ་བཀོད་དེ་ཡོད་པ་ཅིན་ཁྲོམ་སྡེ་ཀ་བ་ཀ་བ་སྦེ་ཏེ་དབྱེ་བ་ཕྱེ་སྟེ་འདུག་ལགས། ཏེ་ཀ་བ་གི་དོན་ལུ་ཏེ་ཁྲིམས་ལུགས་ཅིག་ཨ་ནི་སྦེ་ཨིན་ཟེར་བའི་གི་ཏེ་བཟོ་ད་པ་ཅིན་ཏེ་དེ་གིས་ཏེ་དེ་ནང་ལུ་ཕྱག་ལཱ་གནང་མི་ཚུ་ལུ་ཏེ་སྟབས་བདེ་ཏོག་ཏོ་ཅིག་འོང་ནི་མས་ཟེར་བའི་གི་ཏེ་མནོ་བསམ་དེ་སྦེ་བཏང་འདུག་ཟེར་ཞུ་ནི། ལགས། ཅིག་ཨ་ནི་ཞུ་ད་གེ་ལགས། ད་སྤྱིར་བཏང་གི་དྲི་བ་སྦེ་ང་བཅས་ག་ར་ལུ་ཞུ་དོ། ད་ད་རེས་ད་ཅི་ང་གིས་ཚར་གཅིག་ཞུ་ཡང་ཞུ་ཡི། ད་ང་བཅས་རྒྱལ་ཡོངས་ཚོགས་སྡེ་ནང་ལུ་དུས་ཅི་ཏེ་གཞན་དང་མ་འདྲ་བའི་གི་ཏེ་དེ་ནང་ལུ་ཏེ་དང་འདོད་བསྐྱེད་དེ་གིས་སྦེ་བཅའ་མར་གཏོགས་མི་ད་གྱངས་ཁ་ལས་བཅད་དེ་འབད་རུང་ག་ཅི་ར་འབད་རུང་ཏེ་ད་གནམ་མེད་ས་མེད་ཏེ་འབོར་ཆེ་ཏོག་ཏོ་སྦེ་ར་ཏེ་དེ་ནང་ལུ་བཅའ་མར་གཏོགས་མི་འདུག། ཨ་ནི་འབདཝ་ད་ཅིག་འབད་བ་ཅིན་ད་ང་བཅས་ར་ད་ད་རེས་ཏེ་མི་དབང་མངའ་བདག་རིན་པོ་ཆེ་ཞབས་ལས་གནང་མི་གི་གསོལ་རས་འདི་གིས་ཏེ་ང་བཅས་ར་མི་སེར་ཚུ་གིས་ཏེ་ནཱ་ཏེ་གོ་བ་ལེགས་ཤོམ་སྦེ་ལེན་ཏེ་གིས་སྦེ་དེ་གི་ཁེ་ཕན་ལུ་བལྟ་སྟེ་གིས་སྦེ་ཏེ་བཅའ་མར་གཏོགས་མི་ལེ་ཤ་ར་ཐོན་མས། ཨ་ནི་འབདཝ་ད་ད་རེས་ང་བཅས་ཐིམ་ཕུག་རྫོང་ཁག་ལས་འབད་རུང་ད་ཧ་ལམ་ད་མི་ལྔ་དྲུག་དེ་ཅིག་ཡོད་པའི་གི་ལོ་རྒྱུས་ང་བཅས་ཨ་ནི་སྦེ་གོཝ་མས། ད་ཁྱོད་ར་གི་ད་ཚོགས་རྒྱན་གྱི་དོན་ལུ་ད་གཞན་མི་ང་བཅས་ར་འཐུས་མི་ཚུ་དང་ཕྱདཔ་ད་ལུ་ད་ཁྱོད་ར་ལུ་ཁྱད་ཆོས་མ་འདྲཝ་ཅིག་ད་མི་སེར་ཚུ་གིས་ཁྱོད་ལུ་ཚོགས་རྒྱན་ཁྱོད་བློ་གཏད་དེ་གིས་སྦེ་ཚོགས་རྒྱན་བཙུགས་དགོཔ་འདྲཝ་ཅིག་འབད་བ་ཅིན་ད་ཁྱོད་ལུ་ཁྱད་ཆོས་ག་ཅི་བཟུམ་ཅིག་ལུ་གཞི་བཞག་སྟེ་གིས་སྦེ་ཁྱོད་ལུ་ཏེ་ཁྱོད་ཀྱིས་སྦེ་ཁོང་ལུ་ཕན་ག་དེ་སྦེ་ཐོགས་ཚུགས་ནི་ན་དེ་གི་ཅིག་ཏེ་ཁྱོད་རའི་ཁ་ཐུག་ལས་གསུང་ནི་ཅིག་ཡོད་པ་ཅིན་ལགས། ད་མ་པ་མ་གཞི་ད་ནཱ་གིས་གསུང་དོ་བཟུམ་ཅིག་ཨིན་པས་ལགས། ད་ཐིམ་ཕུག་རྫོང་ཁག་ནང་འབད་དེ་འབད་རུང་ཏེ་འདེམས་ངོ་ལྔ་དང་དྲུག་གིས་མ་ཚདཔ་ཅིག་འདུག་ཟེར་ང་ར་གིས་གོ་ཡི་ལགས། ད་ཨིན་དེ་འབད་ཞུ་རུང་ད་རུང་ཁོང་གི་ཐད་ཁར་ལུ་ད་རང་གི་ད་ཁོང་གི་ཉམས་མྱོང་དང་ཤེས་ཚད་ཀྱི་སྐོར་ལས་ཏེ་རང་གིས་ད་ལྟོ་གནམ་མེད་ས་མེད་མ་མཁྱེན་དེ་གིས་ཏེ་བཤད་མི་ཤེས་ལགས། ད་ང་རའི་ཁ་ཐུག་ལས་ཞུ་དོ་ཅིག་འབད་བ་ཅིན་ད་ང་གིས་གཡོག་ནང་འབད་དེ་འབད་རུང་ད་ལོ་ངོ་11་དེ་ཅིག་གི་རིང་ལུ་ཏེ་གཞུང་གི་ཕྱག་ཞུ་ལགས། ད་ལོ་དང་ན་ཚོད་འབད་དེ་འབད་རུང་ད་ཅི་གི་སླབ་མི་འདི་མས་ལགས། ད་རྒས་མ་ཐལ་གཞོན་མ་ལུས་སྦེ་སྡོདཔ་ད་ལུ་ཏེ་ད་ལྟོ་ད་ཁོང་མི་སེར་ལུ་གིས་འབད་རུང་འདྲ་གཞུང་གིས་འབད་དེ་འབད་རུང་ཕྱག་ཞུ་ནི་གི་ད་ལོ་དང་ན་ཚོད་གུ་སྦེ་ད་ང་ར་གིས་འབད་ཚུགསཔ་བྱ་ཚུགསཔ་ཅིག་ཏེ་ཕྱག་ཞུ་ནི་གི་ཏེ་རེ་འདོད་དང་སྨོན་ལམ་ཡང་དེ་སྦེ་ཨིན། ཏེ་མི་སེར་གྱིས་ཚུ་གིས་འབད་དེ་འབད་རུང་ཏེ་དེ་དང་བསྟུན་ཏེ་སྦེ་གི་ཏེ་ང་ལུ་ཆ་སྙོམས་ཅིག་འབད་དེ་གིས་སྦེ་ཏེ་རྒྱབ་སྐྱོར་ཅིག་མི་འབད་ག་ཟེར་ང་ར་གི་ཏེ་སེམས་ཁ་ལས་ཏེ་མནོ་བསམ་འདི་དེ་སྦེ་ར་བཏང་དོ་ཟེར་ཞུ་གེ། ལགས་ལགས། ད་ལ་ལུ་ཅིག་གིས་འབད་བ་ཅིན་ད་ང་བཅས་ར་ད་རེས་ཀྱི་ཏེ་ད་ན་གཞོན་འདི་ཚུ་འོང་པ་ཅིན་ད་ན་གཞོན་ཚུ་ཁོང་གཡོག་གི་གོ་སྐབས་ལུ་ཚུད་དེ་གིས་སྦེ་བཅའ་མར་གཏོགསཔ་མས་ཟེར། ཏེ་ཧ་ལམ་ཏེ་ང་བཅས་ར་ལོ་ན་ཏེ་རན་ཏོག་ཏོ་ཚུ་འོང་པ་ཅིན་ཏེ་ཐོབ་གོ་ས་ཅིག་ཐོབ་ནི་གི་དོན་ལུ་སྦེ་ཏེ་ཁོང་འདི་ལུ་བརྟེན་སྦེ་ཏེ་མི་ཚུ་གིས་ཨ་ནི་སྦེ་སླབ་མས་པ་ལགས། ད་ཧེ་མ་གི་ད་ཕྱདཔ་ད་ད་རེས་གོ་ས་ཨ་ཙི་ཙི་ད་དེ་བ་དྲགཔ་ཅིག་དགོ་ནི་གི་དོན་ལུ་འབདཝ་མས་ཟེར། ད་ཧ་ལམ་ང་བཅས་ར་ལོ་ན་རྒས་སུ་ཅིག་ཏེ་འོང་པ་ཅིན་ད་ཁོ་གཞུང་གཡོག་ནང་ད་ཨ་ནི་བཟུམ་ནང་ལུ་འཕྲོ་མཐུད་དེ་ར་སྡོད་ནི་གི་དོན་ལུ་སྦེ་དེ་སྦེ་བཅའ་མར་གཏོགསཔ་མས་ཟེར་ཨ་ནི་བཟུམ་སྦེ་ད་ང་འདྲ་མིན་སྣ་ཚོགས་སླབ་མི་ཐོནམ་མས་ལགས། ཨ་ནི་འབདཝ་ད་ཁྱོད་ར་གིས་ཅིག་ག་དེ་སྦེ་ཐུགས་བཞེད། ད་ཁྱོད་ར་ཐོབ་གོ་ས་ཅིག་ཨ་ཙི་ཙི་ད་ད་རེས་ལས་འབད་བ་འདི་ཨ་ཙི་ད་ང་བཅས་ར་ད་སྤྱི་ཚོགས་ནང་ལུ་བཅའ་མར་གཏོགས་མི་ཅིག་ཨིན་ཟེརཝ་ད་ལུ་ཏེ་མིང་གཏམ་ཨ་ཙི་ཙི་ཡར་སྦེ་དགོ་ནི་གི་དོན་ལུ་དེ་སྦེ་འདི་མེན་ན་ལགས། ད་དེ་འདི་དེ་སྦེ་འདི་མེན་ཟེར་ཞུ་གེ་ལགས། ཏེ་ག་ཅི་སྦེ་ཟེར་བ་ཅིན་ལགས། ཏེ་མ་པ་ཨིན་ནི་འདི་ད་མི་སེར་སྤྱིར་བཏང་གི་འདི་ད་ལོ་རྒྱུས་དེ་སྦེ་ཏེ་སླབ་ཡང་སླབ་མས། ཏེ་ནཱ་གི་རྒྱང་མཐོང་བརྙན་ཐུང་གི་དྲི་བ་དྲིས་ལན་ནང་ལས་ཕར་ཏེ་དྲི་བ་དྲིས་ལན་ཚུ་དེ་བཟུམ་མའི་གི་དྲི་བ་དྲིས་ལན་ཚུ་ཏེ་བཀོད་བཀོདཔ་མས་ལགས། ཏེ་ང་ར་གི་སེམས་ཁ་ལས་འབད་བ་ཅིན་ད་ང་ར་གིས་ད་མནོ་མི་འདི་ལགས་གཙོ་བོ་གཙོ་བོ་ར་ཏེ་ང་ར་ད་ཐིམ་ཕུག་རྫོང་ཁག་ལས་ཀྱི་ཏེ་མི་སེར་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ང་སློབ་དཔོན་གྱི་འགན་ཁུར་ནང་བཞུགས་སྡོད་པའི་སྐབས་ལུ་ད་ང་ར་ད་ཅི་ཞུ་ཡང་ཞུ་ཡི་ལགས། ད་ས་གོ་ཆུང་སུ་ཅིག་ནང་ལུ་ཕྱག་ཞུ་ནི་གོ་སྐབས་ཅིག་ཨིན་པས། ཨིན་ནི་སྦེ་ཞུ་རུང་ད་ང་རྒྱལ་ཡོངས་ཚོགས་སྡེ་ནང་བཅའ་མར་གཏོགས་དོ་བ་ཅིན་ད་དང་པ་གཞུང་དང་མི་སེར་ལགས། གཉིས་པ་ཚུ་ལུ་ཐད་ཀར་དུ་ད་ཐིམ་ཕུག་རྫོང་ཁག་གི་མི་སེར་ཚུ་དང་གཅིག་ཁར་ད་འབྲེལ་བ་འཐབ་སྟེ་གིས་སྦེ་ད་རང་གི་རྫོང་ཁག་འདི་ཏེ་ལུ་རྒྱབ་སྐྱོར་ཅིག་ག་དེ་དྲག་དྲག་ཏེ་ཕུལ་ཚུགས་ནི་མས་མནོ་བའི་མནོ་བསམ་ཅིག་དེ་སྦེ་བཏང་སྟེ་ར་ཏེ་དེ་ནང་བཅའ་མར་གཏོགས་མི་འདི་ཨིན་ཟེར། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་ཧ་ལམ་དུས་ཚོད་ཚང་ར་ཚང་སོང་། ད་ཁྱོད་རའི་ཁ་ཐུག་ལས་ད་ངེའི་དྲི་བ་ནང་མ་ཚུདཔ་གསུང་ནི་རེ་ཡོད་པ་ཅིན་ལགས། ད་ངེའི་ཁ་ཐུག་ལས་ད་དམངས་ལུ་ལགས་ཞུ་ནི་ཟེར་རུང་ལགས་ད་ཡོད་མི་ཚུ་ད་ད་ཅི་ལས་ར་དྲི་བཤད་ཀྱི་ལས་རིམ་ནང་ར་ཧ་ལམ་ད་ཞུ་དགོ་མི་ཚུ་ཞུ་ཚར་ཡི་ཟེར་ཞུ་གེ་ལགས། ད་མཇུག་ར་ད་མི་དབང་ཡབ་མེས་སྲས་གསུམ་ད་སྐུ་ཚེ་སྐུ་འཁོར་ལྷན་རྒྱས་རྣམས་དང་ད་ཆོས་ཀྱི་དབུ་ཁྲིདཔ་ད་རྗེ་མཁན་པོ་གིས་དབུ་གཙོས་པའི་གི་ཏེ་གྲྭ་ཚང་འཕགས་པའི་དགེ་འདུན་ཚུ་ག་ར་ད་སྐུ་ཚེ་ཞབས་པད་བརྟན་ཏེ་འཕྲིན་ལས་དར་ཞིང་རྒྱས་ཟེར་བའི་གི་སྨོན་ཚིག་དང་གཅིག་ཁར་ལགས་ད་འབྲུག་རྒྱང་བསྒྲགས་ཀྱི་ཏེ་དེ་བཟུམ་མའི་གི་བརྙན་ཐུང་གི་ལས་རིམ་གནང་མི་འདི་གིས་ཏེ་བཟོ་སྟེ་གནང་མི་འདི་གིས་ང་བཅས་ར་མི་སེར་དང་གཅིག་ཁར་ཏེ་ལྷག་པར་དུ་ནཱ་ཐིམ་ཕུག་རྫོང་གི་མི་སེར་དང་གཅིག་ཁར་ཏེ་ང་བཅས་འདེམས་ངོ་ཨིན་ཟེར་བའི་གི་ཏེ་ངོ་སྤྲོད་ཅིག་ལེགས་ཤོམ་སྦེ་ཏེ་ཕུལ་ནི་གོ་སྐབས་ཐོབ་ཅི། ཏེ་དེ་གིས་ཏེ་ནཱ་འབྲུག་རྒྱང་བསྒྲགས་ལས་འཛིན་ལུ་ཧིང་དྭངས་མའི་དཀྱིལ་ལས་ར་ཏེ་བཀའ་དྲིན་དགའ་ཚོར་ཡོད་ཟེར། ཏེ་ག་དེམ་ཅིག་སྦེ་ད་ང་ལུ་ལྕོགས་གྲུབ་འདུག་ད་ང་གིས་ད་ཐིམ་ཕུག་རྫོང་ཁག་གི་མི་སེར་གྱི་ཕྱག་ཞུ་ཚུགས་ནི་མས་མནོ་བའི་མནོ་བསམ་བཏང་བ་ཅིན་ཏེ་ནཱ་ཐིམ་ཕུག་རྫོང་ཁག་གི་མི་སེར་ཚུ་གིས་འབད་དེ་འབད་རུང་ཏེ་ང་ལུ་རྒྱབ་སྐྱོར་མཛད་བཀའ་དྲིན་གནང་། ང་རའི་ཁ་ཐུག་ལས་ད་ལྷག་བསམ་རྣམ་པར་མེད་པའི་གི་སྒོ་ལས་སྦེ་ད་ཕྱག་ཕྱི་ཞབས་ཏོག་ཚུ་ཞུ་ནི་གི་ཏེ་ ཁས་བླངས་ཡོད་ཟེར་ཞུ་གེ་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རེས་ནཱ་གིས་དུས་ཚོད་བཏོན་བྱོན་གནང་། ད་མ་པ་ཕྱག་ལཱ་ག་ཡོད་ཀྱི་ནམ་དུས་ལུ་མེད། ད་རེས་ཏེ་ངོ་སྤྲོད་འབད་ཡོད་ཀྱི་ཨིན་རུང་ཏེ་ད་རེས་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ། དེ་དང་གཅིག་ཁར་ལུ་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཏེ་དང་འདོད་ཅན་གྱི་མི་ངོམ་དང་གཅིག་ཁར་ལུ་ཏེ་དྲི་ལན་འདི་ཚུ་ང་བཅས་ཀྱིས་འཕྲོ་མཐུད་དེ་ར་ཕུལ་འོང་། ཏེ་ནངས་པ་ཡང་ཏེ་དེ་བཟུམ་སྦེ་ར་ང་བཅས་ཆུ་ཚོད་7དང་8ཀྱི་ཏེ་གནས་ཚུལ་གྱི་ཤུལ་ལས་ཏེ་ལས་རིམ་འདི་ཚུ་དེ་སྦེ་ཕུལ་འོང་ཞུ་ནི། ད་ད་རེས་ཀྱི་ལས་རིམ་འདི་ཚུ་ད་རུང་ནངས་པ་ང་བཅས་རྒྱང་མཐོང་གཉིས་པ་ནང་ལུ་ཏེ་ཆུ་ཚོད་5ལས་འགོ་བཙུགས་ཏེ་གི་སྦེ་ཕུལ་དོ། དེ་བཟུམ་སྦེ་ར་ཏེ་རྒྱང་བསྒྲགས་རེ་ཌི་ཡོ་ནང་ལུ་ཕར་ཡང་ཏེ་ང་བཅས་ཀྱིས་ཏེ་ད་རེས་ཀྱི་ཏེ་ཕུལ་ཏེ་ཡོད་མི་གི་ལས་རིམ་འདི་ཚུ་ང་བཅས་ཀྱིས་འཕྲོ་མཐུད་དེ་སྦེ་ར་ཏེ་ང་བཅས་ཀྱིས་དེ་སྦེ་ཕུལ་དགོ་མི་འདི་གཙོ་བོ་ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཏེ་ང་བཅས་ར་རྫོང་ཁག་གི་མི་སེར་ཚུ་གི་ཁ་ཐུག་ལས་རང་སོ་གི་ཏེ་དང་འདོད་ཅན་གྱི་མི་ངོམ་འདི་ཚུ་ལེགས་ཤོམ་སྦེ་ཏེ་ཧ་གོ་ཚུགསཔ་བཟོ་ནི་གི་དོན་ལུ་དམིགས་ཏེ་གི་སྦེ་དེ་སྦེ་ར་ཕུལ་དོ་ཟེར་ཞུ་ནི། ད་མཇུག་ར་ང་རའི་ཁ་ཐུག་ལས་ཞུ་ནི་ཟེར་རུང་ཏེ་ལས་རིམ་གཟིགས་གནང་མི་ལུ་ག་ཅི་ཅིག་བཀའ་དྲིན་ཆེ་ཟེར་ཞུ་གེ།